ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ལས་རིམ་གྱི་སྐོར་ལས་གནམ་མེད་ས་མེད་ངོ་སྤྲོད་ཞུ་དགོཔ་ཅིག་མ་མཇལ་ཞུ་ནི་ལགས། མ་པ་ད་རེས་སྐབས་ཅིག་ག་ར་གིས་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལཝ་ད་ལུ་ད་རྒེད་འོག་གོང་འཕེལ་གྱི་ཏེ་བསྐྱར་ཞིབ་ཀྱི་ལས་རིམ་ཟེར་དེ་སྦེ་ཕུལ་དོ་ཞུ་ནི་ལགས། ད་འདི་དེ་སྦེ་ཕུལ་དགོ་མི་འདི་ཡང་ཏེ་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ཁྲལ་ཁྲལ་སྦེ་ར་མི་སེར་ཚུ་གི་ཁ་ཐུག་ལས་ཉོགས་བཤད་ཅིག་ག་ཅི་འོང་མས་ཟེར་བ་ཅིན་ལྟ་བུ་ར་གཞུང་ལྟེ་བ་དང་ཁྲོམ་སྡེ་ཚུ་ནང་གི་གནད་དོན་རྐྱངམ་ཅིག་ཏེ་འདི་ནང་ལུ་རྒྱང་བསྒྲགས་ཚུ་འབད་དེ་འབདཝ་ད་ལུ་དུམ་གྲ་ཅིག་ད་རྒེད་འོག་གི་གནས་སྟངས་འདི་ཚུ་ཡང་ཏེ་ང་བཅས་ཀྱིས་མི་མང་ལུ་ཁྱབ་བསྒྲགས་འབད་དགོ་པས་ཟེར་ཏེ་དེ་བཟུམ་གྱི་ཞུ་བ་ཡང་ལེ་ཤ་ཕུལ་མི་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལུ་བརྟེན་ཏེ་གི་སྦེ་ང་བཅས་ཁ་ཐུག་ལས་ཏེ་དུས་ཅི་ཏེ་ནཱ་རྒེད་འོག་ཚུ་ནང་ལས་ཕར་འགྱོ་སྟེ་གི་སྦེ་ལགས་རྒེད་འོག་གི་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་འགོ་འདྲེན་འཐབ་དོ་ག་ཟེར་ལགས། ད་འདི་དང་བསྟུན་པའི་གི་གཞུང་གི་ཁ་ཐུག་ལས་མ་དངུལ་ཚུ་ག་དེ་སྦེ་གནང་དོ་ག་ཟེར། མ་དངུལ་གནང་མི་འདི་ད་གི་སྤྱི་འོག་དང་རྒེད་འོག་གི་སྤྱི་འོག་དང་གཡུས་སྒོ་ཚུ་ནང་ལས་ཕར་ལུ་ད་ཕན་རླབས་ཚུ་ག་དེ་སྦེ་ཐོབ་དོ་ག་ཟེར། ཕན་གྲུབ་འབྲས་ཚུ་ག་དེ་སྦེ་བཏོན་དོ་ག། འདི་ཚུ་ཡང་དྭངས་གསལ་གྱི་ཐོག་ལས་མཁྱེན་དགོཔ་ཁག་ཆེ་མནོ་སྟེ་གི་སྦེ་ཏེ་ལས་རིམ་དེ་སྦེ་གོ་རིམ་སྒྲིག་སྟེ་གི་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ནཱ་བཀྲ་ཤིས་སྒང་རྫོང་ཁག་བིས་སྟོང་རྒེད་འོག་ནང་ལས་སྦེ་དེ་སྦེ་ཕུལ་དོ་ཞུ་ནི། ད་ཨ་ནི་འབདཝ་ད་ལུ་ང་ར་གིས་གནམ་མེད་ས་མེད་དུས་ཚོད་མི་ལེན་ལགས། ཏེ་ང་ར་ཨེ་ཁ་ཐུག་ལས་ངོ་སྤྲོད་ཞུ་དོ་ཞུ་བ་ཅིན་ཏེ་དང་པ་ར་ཏེ་ནཱ་ད་བིས་སྟོང་རྒེད་འོག་གི་ཏེ་རྒེད་འོག་ཚོགས་སྡེ་གི་ཁྲི་འཛིན་བསོད་ནམས་ཕུན་ཚོགས་ནཱ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ནཱ་གི་ཏེ་ཁྲི་འཛིན་འོགམ་ཏེ་དམངས་མི་ཨིན་མས། ཏེ་པདྨ་དབྱངས་སྐྱིད་ནཱ་ཡོད་ཟེར་ཞུ་ནི་ལགས། ད་འདི་གི་ཨེ་ཁ་ཐུག་ལུ་འབདཝ་ད་ལུ་ཏེ་ནཱ་ང་བཅས་གཡུས་སྒོ་ཚུ་ནང་ལས་ཕར་འབད་རུང་རྒེད་འོག་ཚུ་ནང་ལས་ཕར་འབད་རུང་ལགས། ད་མི་སེར་གྱི་འཚོ་བ་གཙོ་བོ་འདི་ཏེ་ང་བཅས་སོ་ནམ་ལུ་བརྟེན་ཏེ་གི་སྦེ་ཏེ་འཚོ་སྐྱོང་འཐབ་འབདཝ་ད་ལུ་སྒོ་ནོར་སོ་ནམ་འདི་ཚུ་ག་དེམ་ཅིག་ཁག་ཆེ་ན་ནཱ་ཡོངས་ཀྱིས་མཁྱེན། ཏེ་ཨིན་དེ་ར་འབད་རུང་ད་རེས་ནཱ་སོ་ནམ་འདི་བྱོན་མ་ཚུགས། ཏེ་ང་བཅས་ཀྱི་ད་སྒོ་ནོར་རྒྱ་སྐྱེད་འགོ་དཔོན་ཀུན་ལེགས་བསྟན་འཛིན་བྱོན་ཏེ་གི་སྦེ་ཏེ་ནཱ་གསུམ་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་ཀྱི་མི་སེར་ཚུ་ལུ་ཡང་ཏེ་འབྲེལ་གཏོགས་འབད་ནི་གི་དོན་ལས་གོ་སྐབས་འདི་ལེགས་ཤོམ་སྦེ་ར་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་རོགས་ལ་ལུ་ཅིག་ནང་ལུ་ལེ་ཤ་སྦེ་ར་འོང་སྟེ་གི་སྦེ་བསམ་འཆར་བཀོད་མི་ཐོན་མས། ཏེ་ལ་ལུ་ནང་ལུ་ཏེ་རོགས་ག་ར་ད་རེས་ཏེ་ལྕང་ལཱ་གི་དུས་ཚོད་རནམ་འབདཝ་ད་ལུ་ཏེ་མང་ཤོས་ཅིག་མི་ཁོམ་མས། ཨིན་དེ་ར་འབད་རུང་ཏེ་རོགས་ནཱ་བིས་སྟོང་རྒེད་འོག་གི་འབད་རུང་ཏེ་ཚོགས་པ་སྤྱི་འོག་ཚུ་གི་ཚོགས་པ་དེ་བཟུམ་སྦེ་རོགས་འགོ་ཁྲིད་ངེས་ཅན་དག་པ་ཅིག་ནཱ་བྱོན་ནུག། ཏེ་ནཱ་བུ་ལས་ཏེ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ཁ་ལུ་ད་མ་ནཱ་བུ་ལུ་གོ་སྐབས་ཕུལ་འོང་ལགས། ཏེ་ཕྲང་སྟེ་ར་ཞུ་དགོ། ང་བཅས་ཀྱིས་གོ་སྐབས་ཕུལཝ་ད་ཏེ་ཞལ་ལས་ག་ནི་གསུང་ནི་མེད་དེ་སྦེ་ཞུ། ཏེ་ང་བཅས་རྒྱབ་ཐེ་ག་ལས་ད་ང་བཅས་ཀྱི་ཁ་ཐུག་ལས་ནཱ་ད་གཞུང་འབད་རུང་གཞུང་འབད་རུང་གསར་ཤོག་འབད་རུང་ད་ང་བཅས་ལུ་གོ་སྐབས་ཅིག་མི་གནང་མས་ཟེར་ཞལ་ལས་རྒྱབ་ཁ་ལས་གསུང་མི་དེ་སྦེ་ར་ཐོན་མས། ཏེ་ད་རེས་གོ་སྐབས་ཅིག་ལེན་ཏེ་གི་སྦེ་རང་གི་བསམ་འཆར་དང་དྲི་བ་ཚུ་བཀོད་གནང་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ཁ་ད་ལས་རིམ་གཟིགས་མི་ཡོངས་ལུ་ཡང་ཅིག་སྐུ་གཟུགས་བཟང་པོ་ཞུ་གེ་ལགས། ལགས་ཁྲི་འཛིན་ད་ང་དང་པ་འདི་ག་ར་ལུ་དེ་སྦེ་ར་ཕུལ་དོ་ལགས་གོ་སྐབས་འདི། མ་གཞི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་བཀྲ་ཤིས་སྒང་རྫོང་ཁག་གི་རྒེད་འོག་ཅིག་ཨིནམ་ག་ར་གིས་མཁྱེན་མས། ཨིན་དེ་ར་འབད་རུང་ལ་ལུ་བིས་སྟོང་རྒེད་འོག་ཟེར་མི་འདི་ག་ཏེ་ཨིན་ན་ཟེར་ག་དེ་སྦེ་ཡོད་ག་ཟེར་བའི་མ་མཁྱེན་མི་གི་གནས་སྟངས་ཡང་ཤར་འོང་ལགས། ཨ་ནི་འབདཝ་ད་ལུ་སྤྱིར་བཏང་ཏེ་བིས་སྟོང་རྒེད་འོག་གི་གནས་སྟངས་དེ་ནང་ལུ་ཁྱིམ་གུང་མི་རློབས་ད་དེ་ནང་ལུ་ཏེ་གོང་འཕེལ་གྱི་ལས་སྣ་ག་དེ་སྦེ་འགྱོ་དོ་ག་ཨ་ནི་ཅིག་མདོར་བསྡུས་ཅིག་སྦེ་ལགས། ང་བཅས་བིས་སྟོང་རྒེད་འོག་ལུ་ས་ཡི་རྒྱ་ཚད་འབད་བ་ཅིན་47དེ་ཅིག་ཡོད་ཟེར་ཞུ་ནི། དེ་མ་ཚད་ང་བཅས་མི་རློབས་ལས་འབད་བ་ཅིན་4015ལྷག་ཙམ་ཡོད་ཟེར་ཞུ་ནི། དེ་མ་ཚད་ང་བཅས་གུང་སྟོང་འབད་བ་ཅིན་གུང་སྟོང་90དེ་ཅིག་ཡོད་ཟེར་ཞུ་ནི་ཨིན་ལགས། དེ་ལས་རྒེད་འོག་གི་ལས་སྣ་གི་སྐོར་ལས་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ལས་སྣ་ཐད་ཁར་ལྷོདཔ་ད་འདི་ང་བཅས་སྤྱི་འོག་ལྔ་ནང་ལུ་ཚོགས་པ་སྤྱི་འོག་ལྔ་ཡོད། དེ་འབདཝ་ད་ང་བཅས་རྒེད་འོག་ཚོགས་སྡེ་ཚོགས་སྦེ་དེ་ལས་གཞུང་ལས་འཆར་རིན་འདི་ཚུ་གནང་སྟེ་འབདཝ་ད་ལུ་ང་བཅས་རྒེད་འོག་ཚོགས་སྡེ་ཚོགས། དེ་ལས་ང་བཅས་གཡུས་སྒོ་ནང་གི་མི་སེར་དང་གཅིག་ཁར་ཚོགས་པ་གིས་གྲོས་བསྟུན་འབད་ཞིནམ་ལས་དེ་ལས་ང་བཅས་རྒེད་འོག་ཚོགས་སྡེ་ཚོགས་སྦེ་དེ་བཞིན་དེ་ལས་འཆར་གཞི་གི་ལས་སྣ་ཚུ་དེ་སྦེ་ར་བརྩམ་ནི་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ཁྲི་འཛིན་ཅིག་ང་ག་ལུ་ཡང་ཅིག་ཚ་གྱང་ཅན་ཅིག་འདི་དེ་སྦེ་ར་ལོག་ཞུ་དོ་ལགས། ང་བཅས་ཀྱི་ཤར་ཕྱོགས་རྫོང་ཁག་ཚུ་ནང་གི་རྒེད་འོག་ཚུ་ད་ལུ་ཕར་ད་གུང་སྟོང་གི་གྱངས་ཁ་འདི་ལོ་ལྟར་བཞིན་དུ་དེ་སྦེ་ཡར་སེང་འགྱོཝ་ད་ལུ་དེ་གནས་སྟངས་འདི་གནམ་མེད་ས་མེད་ཚབས་ཆེན་ཅིག་ཚ་གྱང་ཅན་ཅིག་ཟེར་སྦེ་དེ་སྦེ་ར་ད་མཇལ་དོ། ད་ནཱ་གི་ཁ་ཐུག་ལས་དེ་ག་དེ་སྦེ་ཐུགས་བཞེད་གནང་དོ་ལགས། གུང་སྟོང་ཐོན་མི་འདི་ག་ཅི་ཨིན་མས་ག་ཟེར་མི་ཅིག་གིས་ལགས། ང་སྐབས་ང་རང་རྐྱང་གི་ཧོངས་ལས་འབདཝ་ད་གུང་སྟོང་ཐོན་མི་འདི་རྩ་བ་ཅིག་ང་བཅས་ནཱ་གཡུས་ཁ་ལུ་སྡོད་མི་རྒན་ཤོས་རྐྱངམ་ཅིག་འབདཝ་ལས་ནཱ་གཡུས་སྒོ་ནང་བཞུགས་མི་འདི་དེ་ལས་བརྟེན་ཏེ་ནཱ་ཨ་ལུ་འདི་ཚུ་ཆེ་ཡོན་ཏན་སྦྱངས་སྦེ་ཕར་ཚུར་འགྱོཝ་ད་དེ་གཡོག་ཆུང་ཀུ་རེ་འཚོལ་སྦེ་དེ་སྡོད་ནི་སྦེ་དེ་སྡོད་དེ་སྦེ་ང་བཅས་ནཱ་གུང་སྟོང་ཐོན་མི་འདི་དེ་ལས་བརྟེན་ཏེ་འབྱུང་སྲིད་ནི་བཟུམ་མཇལ་མས་ལགས། ང་གིས་འབདཝ་ད་ལུ། ལགས། དམངས་མིའི་ཁ་ཐུག་ལས་ལགས། ད་ཨ་ནི་འབདཝ་ད་ལུ་ད་གུང་སྟོང་ལས་བརྟེན་ཏེ་གིས་འབདཝ་ད་ལུ་ད་ནཱ་རྒེད་འོག་བདག་སྐྱོང་ཁ་ཐུག་ལས་ད་ལོ་ལྟར་གྱི་ཁྲལ་གྱི་རིགས་འདི་ཚུ་བསྡུ་ལེན་འབདཝ་ད་ལུ་ད་འདི་ནང་ལུ་གོང་འཕེལ་གྱི་ལས་སྣ་བརྩམས་ཏེ་ར་འབད་རུང་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཐོན་མས་ད་ལགས། ང་བཅས་ཀྱི་རྒེད་འོག་ནང་ལུ་ད་གུང་སྟོང་མངམ་ཐོན་མི་སྒང་ལས་ད་ཁྲལ་བསྡུ་ལེན་དང་ཨ་ནི་བཟུམ་འབདཝ་སྒང་ལས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ལགས། དང་པར་དུ་ལགས། ད་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཏེ་གུང་སྟོང་ཐོན་མི་སྒང་ལས་ཁྲལ་བསྡུ་བའི་སྒང་ལས་ཏེ་མི་ཁྱིམ་ནང་སྡོད་མི་མི་མེད་ལགས། ཏེ་ང་བཅས་ཀྱིས་ཁྲལ་བསྡུཝ་ད་ལུ་ཏེ་རོགས་ཕར་ག་ར་ཊའུན་ནང་ཁྲོམ་ཁ་ནང་འགྱོ་འགྱོ་ནི་དེ་གིས་ཏེ་ང་བཅས་ཀྱིས་ཁྲལ་བསྡུ་བའི་སྒང་ལུ་ཏེ་མི་མང་ང་བཅས་ནང་བཀུག་སྦེ་ཏེ་བཅུག་བཅུག་སྦེ་ནཱ་བཀུག་སྦེ་ཨ་ནི་བཟུམ་ཁྲལ་བསྡུ་ནི་གི་ལམ་སྲོལ་ལུགས་སྲོལ་ཅིག་ཡོད་པ་ལགས་ང་བཅས་ཀྱི། ཏེ་ཨ་ནི་ཁྲལ་བསྡུཝ་ད་ལུ་ཏེ་མི་སེར་འདི་ཚུ་ག་ར་མངམ་ར་ཁྲོམ་ཁ་ལུ་ཕར་འགྱོ་ནི་དེ་གིས་ཏེ་ཁྲལ་བསྡུཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་ཐོན་མི་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཏེ་ཁྲལ་བསྡུཝ་ད་ལུ་ང་བཅས་ནཱ་མི་སེར་འདི་ཚུ་ནཱ་མེད། དེ་ལས་ནཱ་ཡོད་མི་འདི་ཚུ་གིས་ཏེ་ཁྲལ་བྱིནམ་ད་ལུ་གནམ་མེད་ས་མེད་དཀའ་ངལ་ཐོན་མི་ལགས། ཏེ་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཏེ་ཏི་རུ་མེད་ཟེར་ལགས། ཕར་ལས་ཏེ་ཕར་ལས་ཚུར་ཏེ་བསྐྱལ་མི་ཚུགས་པས་ཟེར། ཨ་ནི་བཟུམ་ནོར་ཤུགས་ཀྱིས་ང་བཅས་ཀྱིས་ལེགས་ཤོམ་སྦེ་སླབ་ས་ལས་ལེགས་ཤོམ་སྦེ་སླབ། འཐབ་ས་ལས་འཐབ་སྦེ་མི་སེར་ཚུ་ཅིག་ཨ་ནི་བཟུམ་སྦེ་སྦེ་ཁྲལ་འདི་ཏེ་བསྡུ་སྦེ་ང་བཅས་ཀྱིས་ཕུལ་ནི་ཡོད་ཞུ་ནི་ལགས། ཏེ་གཅིག་འདི་ང་བཅས་ཨ་ནི་ཁྲལ་བསྡུཝ་ད་ལུ་ག་ཅི་དཀའ་ངལ་ཐོནམ་སྨོ་ཟེར་བ་ཅིན་མངམ་ར་ཨ་ནི་ས་གི་ཁྲལ་བསྡུཝ་ད་ལུ་གནམ་མེད་ས་མེད་དཀའ་ངལ་ཐོན་མས་ཞུ་ནི་ལགས། ཏེ་ས་གི་ཁྲལ་བསྡུཝ་ད་ལུ་ཏེ་ངོ་མ་ར་ཨ་ནི་གནམ་ལོ་2019་གི་ཧེ་མ་ནང་ལས་འབད་བ་ཅིན་ཏེ་ཁྲལ་འདི་ཨོན་ལའིན་ནང་མེད་པར་བསྡུ་སྟེ་ཡོད་ལགས། ཏེ་ད་2020་ལས་ཏེ་ས་ཁྲལ་འདི་ཚུ་ག་ར་ཨོན་ལའིན་ནང་བཟོ་ཞིནམ་ལས་ཏེ་ང་བཅས་ཀྱིས་ཨ་ནི་ཨོན་ལའིན་ནང་འབད་མི་འདི་གནམ་མེད་ས་མེད་དཀའ་ངལ་ཐོན་མས་ཞུ་ནི་ལགས་གཅིག་འདི་ལགས། ད་ཨ་ནི་དཀའ་ངལ་ཐོན་པའི་སྒང་ལས་ཏེ་ང་བཅས་ཡང་ནཱ་ཁྲལ་བསྡུ་དུས་ཚོད་ཁར་བསྡུ་མ་ཚུགས་ལགས། དུས་ཚོད་ཁར་ཕུལ་མ་ཚུགས། ཏེ་མི་སེར་འདི་ཚུ་ལུ་བྱིན་མ་ཚུགས་པར་ཨ་ནི་བཟུམ་དཀའ་ངལ་འདི་ལེ་ཤ་ར་བྱུངམ་མས་ཞུ་ནི་ལགས། ལགས། ད་རྒེད་འོག་གི་ཁ་ཐུག་ལས་དཀའ་ངལ་འདི་ཡོདཔ་སྦེ་ར་ཏེ་ལེགས་ཤོམ་སྦེ་ར་ངོས་འཛིན་ཡང་འབད་ནུག། ཏེ་ནཱ་ལུ་ཉམས་མྱོང་ཡང་འདུག། ད་དཀའ་ངལ་འདི་དཀའ་ངལ་སྦེ་ར་བཞག་ནི་ཨིན་ན་ཏེ་ལགས། དཀའ་ངལ་མེདཔ་སྦེ་བཟོ་ནི་གི་དོན་ལུ་འདི་བསམ་འཆར་འདི་མ་བཏུབ་བཏུབ་སྦེ་ར་ང་བཅས་ནཱ་རྒེད་འོག་ཚོགས་སྡེ་ཚོགས་ས་ལུ་ཚོགས། དེ་ལས་རྒེད་འོག་རྫོང་ཁག་གི་ཚོགས་སྡེ་ཚོགས་ས་ལུ་ཚོགས། ཨ་ནི་བཟུམ་འདི་ང་བཅས་ཀྱིས་གྲོས་གཞི་འདི་ཚུ་ཕུལ་ཕུལ་ས་ར་ཡོད་ཞུ་ནི་ལགས། དེ་འབདཝ་ད་ལུ་ཏེ་ཐད་ཀར་དུ་འདི་ང་བཅས་ཀྱིས་ཨ་ནི་དཀའ་ངལ་སེལ་བ་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཞུ་ནི་ལགས། ཏེ་ང་བཅས་ཀྱིས་ཨ་ནི་བཟུམ་གྱི་སྔོན་མ་འདི་ཨ་ནི་ང་བཅས་ཀྱིས་ཨ་ནི་བཟུམ་དྲི་བ་གི་གོ་སྐབས་ཡང་མ་ཐོབ་ཞུ་ནི་ལགས། ད་ང་བཅས་ཀྱིས་དྲི་བ་འདི་གོ་སྐབས་མ་ཐོབ་སྟེ་མ་ཐོབ་སྟེ་འབད་ས་ཅིག་རུང་ང་བཅས་ཀྱིས་གྲོས་བསྟུན་ནང་ཏེ་ཨ་ནི་བཟུམ་དྲི་བ་དྲིས་ལན་ལུ་ཏེ་ཨ་ནི་གྲོས་བསྟུན་ནང་འདི་ང་བཅས་ཀྱིས་བཙུགས་བཙུགས་ས་ར་ཡོད་ཞུ་ནི་ལགས། དེ་ལས་མི་སེར་འདི་ཚུ་གི་གོ་བ་བརྡ་སྤྲོད་འདི་ཚུ་འདི་སྤེལ་སྤེལ་ས་ར་ཡོད་ཞུ་ནི་དང་གཅིག་ཁར་ཏེ་ད་རུང་གཅིག་འདི་ཏེ་ང་བཅས་ཀྱིས་འཆར་གཞི་བཟོཝ་ད་ལུ་ཏེ་ང་བཅས་ཀྱིས་གུང་སྟོང་མ་བཟོ་མ་ཐོན་ནི་གི་དོན་ལུ་དཀའ་ངལ་མ་ཐོན་ནི་གི་དོན་ལུ་ག་དེ་སྦེ་འབདཝ་དྲག་ག་ཟེར་རིམ་འདི་ཨ་རྟག་ར་སྒྲིག་སྟེ་ར་ཡོད། ཨིན་ནི་འབད་ས་ཅིག་རུང་འདི་གི་རིམ་གྱི་ང་བཅས་ཀྱིས་བཟོ་མི་གི་རིམ་གྱི་འགྱོ་ས་ལུ་ཨ་ནི་བཟུམ་འགྱོ་མ་ཚུགས་པའི་གནམ་མེད་ས་མེད་ལཱ་ཁག་བཏང་སྟེ་ཡོད་ཞུ་ནི་ལགས། ལགས། ཁྲི་འཛིན་ལགས། ད་ཅི་ད་གུང་སྟོང་ལས་བརྟེན་ཏེ་གིས་འབདཝ་ད་ལུ་ད་མང་ཧེབ་ཟིབ་ཅིག་ཏེ་ནཱ་ཁྱིམ་སྟོང་མི་ས་ཡ་སྟོང་སྦེ་ལུས་པའི་སྒང་ལས་ཟ་ཅི་མེད་པའི་སྒང་ལས་ག་ར་ཚལ་མ་ལུ་འགྱོ་མས། ཚལ་མ་འགྱོཝ་ད་ར་རོགས་ལཱ་ཁག་སྦེ་ནཱ་ཏེ་དང་འདོད་ཀྱི་ལུ་རང་གི་གཡུས་ཁ་ལུ་ཏེ་བརྩི་མཐོང་ཡོད་མི་ཚུ་ནཱ་ཏེ་ལཱ་འབད་དེ་ཟ་བའི་གི་ཐབས་ལུ་ད་མ་དེ་ལས་བརྟེན་ཏེ་གིས་དཀའ་ངལ་གནམ་མེད་ས་མེད་སྦོམ་ཐོན་ནི་བཟུམ་སྦེ་འདི་ག་དེ་སྦེ་འདུག་ལགས། ཨ་ནི་འབདཝ་ད་ལུ་ཆུ་ཞིང་དང་སྐམ་ཞིང་འདི་ཚུ་ག་ར་ས་སྟོང་སྦེ་ལུས་ད་ལུ་གཙོ་བོ་རང་ཨ་ནི་མི་སེར་འདི་ཚུ་ཕར་ཚུར་འགྱོ་ནི་འདི་གིས་སྟོང་སྦེ་ཐོན་ནི་འདུག་ལགས། ས་ཞིང་འདི་ཚུ་ས་ཞིང་འདི་ཚུ་ཐོནམ་ད་ར་ང་བཅས་ཨ་ནི་ང་བཅས་ཚུ་གིས་འདི་མ་པ་འདི་རྒེད་འོག་ནང་གི་འཆར་གཞི་འདི་བརྩམ་ནི་འདི་བརྩམ་དོ་ལགས། དེ་འབདཝ་ད་བརྩམས་ཏེ་འབད་རུང་ར་མི་སེར་ཚུ་གི་རང་དབང་རང་བཙན་དམངས་གཙོའི་རིང་ལུགས་གཞི་བཙུགས་འབད་ཞིནམ་ལས་ཁོང་འདི་ཚུ་གི་དབང་ཚད་དང་ནུས་པ་ཡོདཔ་ལས་ང་བཅས་རྒེད་འོག་ལས་སླབ་སྟེ་འབད་རུང་ཉན་མ་བཏུབ་བཟུམ་ཅིག་རང་མཇལཝ་མས་ཟེར་ཞུ་ནི་ལགས། ལགས། ད་འདི་མ་པ་ག་ཏེ་དེ་སྦེ་ར་ཞུ་དོ་ལགས། དཀའ་ངལ་འདི་སྦོམ་སྦེ་ར་འདུག། ད་རུང་ད་རྒེད་འོག་ཚོགས་སྡེ་བརྒྱུད་དེ་རྫོང་ཁག་ཚོགས་འདུ་ནང་ལས་ཕར་གསུང་གྲོས་གནང་དོ་འོང་ནི་མས། ད་གཞུང་ལྟེ་བ་གི་ཁ་ཐུག་ལས་འདི་ཚུ་ད་ཐུགས་བཞེད་གནང་ནི་གི་དུས་ཚོད་འདི་རན་དོ་བཟུམ་སྦེ་ར་ད་ང་ར་གིས་དེ་སྦེ་ཚོར་དོ་ཞུ་ནི་ལགས། ལགས་ལགས། སྒོ་ནོར་ལགས། ད་མ་གཞི་གིས་ད་ད་རེས་སོ་ནམ་ཡང་འགྱོ་དགོཔ་ཅིག་ད་ནཱ་མིན་འདུག། ད་དེ་འབདཝ་ད་ལུ་ཧ་ལམ་སྒོ་ནོར་དང་སོ་ནམ་འདི་གཅིག་ཁར་སྦེ་ར་འགྱོ་དགོཔ་བཟུམ་སྦེ་ར་ཚོར་ཡི་ལགས། ད་ཨ་ནི་འབདཝ་ད་ནཱ་གིས་སྤྱིར་བཏང་བིས་སྟོང་རྒེད་འོག་འདི་ནང་ལུ་ད་སོ་ནམ་དང་འབྲེལ་བའི་གི་ནང་ལུ་ད་དངུལ་ཐོག་འབད་རུང་འབྲུ་སྣ་འབད་རུང་ག་དེ་སྦེ་ཏེ་མི་སེར་ཚུ་གིས་ཏེ་སེམས་ཤུགས་བཏོན་ཏེ་གིས་ལཱ་འབད་དོ་ག། དེ་ལས་འདི་དང་རིགས་བསྒྲེས་ཏེ་སྦེ་སྒོ་ནོར་ལུ་ཡང་ག་དེ་སྦེ་ཏེ་གཙོ་བཏོན་ཏེ་གིས་སྦེ་ཏེ་ལཱ་ཅིག་འབད་དོ་ག་ཟེར་མི་ཅིག་ལགས། ནཱ་བིས་སྟོང་རྒེད་འོག་ལུ་འབད་བ་ཅིན་རས་དང་དེ་ལས་གེ་ཛ་འདི་ཨིན་མས་ལགས། ནཱ་ལུ་ཏེ་ཀེ་བ་ཡང་ཏེ་ཏེ་འབདཝ་མས་ལགས། ཏེ་སྒོ་ནོར་ལས་འབད་རུང་ཕགཔ་དང་ཨ་ནི་འདི་གསོ་ནི་མེད་ལགས། ནཱ་ལུ་ཏེ་བྱམོ་ཨ་ཙི་རེ་གསོ་མི་འདི་དང་ཏེ་ནོར་འདི་ཚུ་འདི་རེ་རེ་གཉིས་གཉིས་འདི་ག་ར་གི་ཁྱིམ་ནང་ལུ་གསོ་སྐྱོང་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ཅིག་ང་ག་ཏེ་དེ་སྦེ་ར་ཞུ་དོ་ལགས། ད་ཤར་ཕྱོགས་རྫོང་ཁག་གི་རྒེད་འོག་མང་ཤོས་ཅིག་ནང་ལུ་ད་འཆར་གཞི་ལས་སྣ་ཚུ་བརྩམས་འབདཝ་ད་ལུ་མི་སེར་ཚུ་ཁ་ཐུག་ལས་འདི་ནང་ལུ་ཕགཔ་གསོ་སྐྱོང་ལོ་བྱ་གསོ་སྐྱོང་ལོ་ཉ་གསོ་སྐྱོང་འབད་ནི་ཟེར་མི་ནང་ལུ་ཏེ་དང་འདོད་མེདཔ་བཟུམ་ཅིག་སྦེ་མདོར་བསྡུས་ཅིག་ཏེ་མང་ཤོས་ཅིག་གིས་ཏེ་ལོགས་གཅིག་ཁ་ལས་ད་ས་གཞི་འདི་ཟ་ཅིག་སྦེ་འབདཝ་ད་ལུ་ཆུ་མིན་འདུག་ལོ་འདི་མི་བཏུབ་པས་ལོ་ཟེར་ལོགས་གཅིག་ཁ་ལས་དེ་སྦེ་སླབ། འདི་ག་དེ་སྦེ་ཨིན་མས་ལགས། ཏེ་ད་ ཏེ་འདི་ནཱ་སར་གྱིས་གསུང་དོ་བཟུམ་སྦེ་གསུངས་དེས་ཟེར་ཞུ་ནི་ལགས། ཏེ་ཨ་ནི་ཕགཔ་དང་བྱམོ་གི་གསོ་སྐྱོང་གི་ཐད་ཁར་ལྷོདཔ་ད་ལུ་འབདན་ང་བཅས་ར་ག་ར་གིས་མཁྱེན་སྨོ་ལགས། ཆོས་ལྡན་འབྲུག་གི་རྒྱལ་ཁབ་ཅིག་འབད་ནི་འདི་གིས་སྲོག་གཅོད་དང་ཨ་ནི་འབད་དགོ་ནི་འདི་གིས་མི་འདི་ཚུ་ནཱ་མི་སེར་ཚུ་ཨ་ཙི་ཅིག་གཡང་ཟཝ་མས་ཟེར་ཞུ་ནི་ལགས། ཏེ་ནོར་གསོ་སྐྱོང་གི་ཐད་ཁར་འདི་དཀའ་ངལ་ག་ནི་ཡང་མེད་ལགས། ཏེ་ནཱ་ག་ར་རོགས་མི་རེ་རེ་གོང་པ་ག་ར་གིས་རེ་རེ་གཉིས་གཉིས་རེ་རེ་གཉིས་གཉིས་རེ་འདི་ག་ར་གིས་ནོར་གསོ་སྐྱོང་འབད་འབད་འདི་ལུ་སྤྲོ་བ་བསྐྱེད་འབད་འབད་ཨ་ནི་གསོ་སྐྱོང་འབད་མི་ཙང་ཙ་ར་ཡོད་ལགས་ནཱ་བིས་སྟོང་རྒེད་འོག་ལུ། ལགས། ཅིག་དམངས་མིའི་ཁ་ཐུག་ལས་ལགས། ད་ཅི་དེ་སྦེ་ར་ཞུ་དོ་ལགས་རོགས། སྒོ་ནོར་གྱི་ཁ་ཐུག་ལས་འབད་རུང་འདྲ་སོ་ནམ་གྱི་ཁ་ཐུག་ལས་འབད་རུང་འདྲ་རོགས་མི་སེར་ཚུ་གི་ཁ་ཐུག་ལས་རྩ་འགེངས་ཏེ་གིས་ལཱ་འབད་ད་རང་གི་འོང་འབབ་ཅིག་བཟོ་གེ་མནོ་སྟེ་གིས་འབདཝ་ད་ལུ་མང་ཤོས་ཅིག་ནང་ལུ་དཀའ་ངལ་འདི་ལགས་ཚོང་ལམ་འདི་ལེགས་ཤོམ་མེད་པའི་གི་དཀའ་ངལ། ཚོང་ལམ་གྱི་གདོང་ལེན། ཨ་ནི་འབདཝ་ད་ལུ་རྒེད་འོག་བདག་སྐྱོང་གི་ཁ་ཐུག་ལས་འདི་ནང་ལུ་མི་སེར་ཚུ་ལུ་ད་རྒྱབ་སྐྱོར་ཕུལ་ནི་གི་ད་རིམ་པ་དང་ད་ལས་རིམ་ཚུ་འདི་ནང་ག་དེ་སྦེ་ཨིན་ན་ལོ་ཡོད་ག་ལགས་འདི་ཅིག། འདི་རིམ་སྦེ་འདི་ཡོད་ཟེར་ཞུ་ནི་ལགས། ཏེ་གཞུང་ལས་མ་བཏུབ་བཏུབ་སྦེ་ང་བཅས་ལུ་ཨ་ནི་བཟུམ་གྱི་གོ་བ་དང་འདི་མ་བཏུབ་བཏུབ་སྦེ་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨིན་ནི་འབད་ཟེར་ཅི་རུང་ཅིག་འདི་ལགས་དཀའ་ངལ་ངོ་མ་ར་ང་བཅས་ཀྱི་ནཱ་གུང་སྟོང་ཐོན་མི་གི་དང་དེ་ལས་ང་བཅས་ལགས་སོ་ནམ་གྱི་ཨ་ནི་བཟུམ་གནམ་མེད་ས་མེད་སྤྲོ་བ་བསྟན་མི་མེད་སྒང་ལས་ཏེ་སྤྲོ་བ་བསྟན་མི་གི་ལཱ་འབད་མི་གི་ཏེ་ཨ་ནི་པྲོ་ཌགསི་ལགས་གྲུབ་འབྲས་ཡོད་མི་འདི་ཚུ་ཡང་ཏེ་ཚོང་འབྲེལ་གྱི་ཨ་ནི་བཟུམ་མེད་པའི་སྒང་ལས་ཏེ་གནམ་མེད་ས་མེད་སྤྲོ་བ་མེད་པའི་ང་བཅས་མི་འདི་ཚུ་གིས་སྤྲོ་བ་མེད་པའི་ལཱ་ཡང་ཨ་ནི་བཟུམ་འབད་ནི་གི་སྤྲོ་བ་མེད་པའི་ཨ་ནི་བཟུམ་ལུས་ཏེ་ཡོད་ཟེར་ཞུ་ནི་ལགས། ཏེ་གཞུང་ལས་རོགས་མ་པ་ཨ་ནི་བཟུམ་གྱི་གོ་བ་དང་ཏེ་ང་བཅས་ཀྱི་ལམ་ལུགས་དང་འདི་ཚུ་ག་ཡོད་ནི་ཡོད་པའི་དེ་འབདཝ་ད་ལུ་ཏེ་ཨ་ནི་གི་འཕྲོ་མཐུད་དེ་གིས་སྦེ་ཏེ་ལཱ་འབདཝ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་ལགས། ཏེ་ཅིག་འདི་ལགས་ང་བཅས་ཀྱི་སོ་ནམ་འགོ་དཔོན་གྱིས་སྦེ་ཏེ་ང་བཅས་ད་རེས་ནངས་པ་སོ་ནམ་འགོ་དཔོན་གྱིས་སྦེ་ཏེ་ནཱ་སྤྱི་འོག་ནང་ཐོན་སྐྱེད་འདི་ཚུ་ག་ར་ཨ་ནི་རོགས་ཕར་མོང་སྒར་གྱི་ཨ་ནི་བཟུམ་རེམ་ཀོ་གི་སྔོན་མ་འདི་ང་བཅས་ཀྱིས་ཨ་ནི་བཟུམ་སླབ་ནི་ཡོད་ལགས། རེམ་ཀོ་སོ་ནམ་འགོ་དཔོན་གྱིས་སྦེ་ག་ནི་ཅིག་སྦེ་བཙོང་མ་ཚུགས་པ་ཅིན་ཏེ་རེམ་ཀོ་སྦེ་ཨ་ནི་བཟུམ་བཙོང་ནི་གི་ལམ་ལུགས་ཚུ་ཅིག་ཡོད་དེ་ཟེར་ཞུ་ནི་ལགས། དེ་འབདཝ་ད་བཙོང་ཨ་ནི་བཟུམ་འབག་མི་འདི་ལ་མཇུག་ལུ་ལྷོདཔ་ད་ལུ་ཏེ་ཁོང་གིས་ཡང་འབག་མི་ཚུགས་པས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་སྤུས་ཚད་དང་ལྡན་པའི་མིན་འདུག་ཟེར། ཏེ་ཨ་ནི་བཟུམ་འབད་བའི་སྒང་ལས་ཏེ་མི་འདི་ཚུ་གིས་ག་དེམ་ཅིག་ལཱ་འབད་རུང་ཏེ་སྤུས་ཚད་དང་ཨ་ནི་བཟུམ་ང་བཅས་ཀྱིས་བལྟ་བའི་སྒང་ལས་སྤུས་ཚད་འདི་ཐོན་དོ་བཟུམ་ཅིག་ར་ཚོརཝ་མས་ཞུ་ནི་ལགས། ཨིན་ནི་གི་སྦེ་ཟེར་རུང་ཏེ་རོགས་སྤུས་ཚད་སོ་སོ་ར་ཨིན་འདི་གིས་ཏེ་ཨ་ནི་བཟུམ་ང་བཅས་ཀྱི་མི་སེར་གྱིས་ཨ་ནི་ཐོནམ་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཞུ་ནི་ལགས། ཏེ་ཅིག་འདི་ལགས་ཏེ་གཉིས་པ་འབདཝ་ད་ལུ་ཏེ་སྤུས་ཚད་འདི་ཐོནམ་སྒང་ལས་ཏེ་སེམས་ཅན་རི་དྭགས་སེམས་ཅན་གྱིས་མངམ་ཨ་ནི་བཟུམ་ལོ་ཐོག་ལུ་གནོདཔ་བཀལ་ནི་འདི་གིས་ཏེ་གནམ་མེད་ས་མེད་སྤུས་ཚད་ཀྱི་ཨ་ནི་བཟུམ་ཡང་ཐོན་མི་ཚུགས་པས་ཟེར། ཏེ་ང་བཅས་ཀྱི་མི་འདི་ཚུ་ལུ་ཚོང་འབྲེལ་འཐབ་པ་ལུ་ཨ་ནི་དཀའ་ངལ་བྱུངམ་མས་ཞུ་ནི་ལགས། ལགས་སྒོ་ནོར་ལགས། ད་ནི་རི་དྭགས་སེམས་ཅན་གྱི་དཀའ་ངལ་ཟེརཝ་ད་ལུ་འདི་ད་སོ་ནམ་གྱི་ཏེ་ལཱ་གི་འདི་ནང་ལུ་རྐྱངམ་ཅིག་ཐོ་ཕོགཔ་ཨིན་ན་ཟེར། ད་སྒོ་ནོར་དང་འདི་ཚུ་ལུ་ཡང་ད་ཐོ་འདི་ཚུ་གནོད་པ་འདི་ཚུ་ག་དེ་སྦེ་བཀལ་དོ་ག་ཟེར་བ་ཅིན་ལགས། སྒོ་ནོར་སེམས་ཅན་ལུ་ཡང་གནོདཔ་འདི་བཀལཝ་མས་ལགས། དེ་འབདཝ་ད་མང་ཤོས་ཅིག་ཨ་ནི་ག་ཅི་ལོ་སོ་ནམ་གྱི་ཐོན་སྐྱེད་ལུ་གནོདཔ་མངམ་སྦེ་བཀལ་དོ་བཟུམ་ཅིག་ར་འདི་གནོདཔ་མི་བཀལ་ཟེར་ཞུ་ནི་ལགས། སྒོ་ནོར་ནང་འབད་བ་ཅིན་སྒོ་ནོར་ནང་ལུ་ནོར་ཨ་ནི་གཟིག་གིས་སྨོ་ལགས། སེམས་ཅན་གཟིག་གིས་ཨ་ནི་སོ་བཏབ་བཏབ་ཀྱིས་ཨ་ནི་སོ་བཏབ་སྦེ་ཨ་ནི་ཐོནམ་མས་ལགས། རེ་རེ་གཉིས་གཉིས་རེ་རེ་གཉིས་གཉིས་ཐོནམ་མས། དེ་འབདཝ་ད་ཨ་ནི་སོ་ནམ་གྱི་ནང་བཟུམ་ཅིག་ར་འདི་གནམ་མེད་ས་མེད་མངམ་སྦེ་འདི་མི་ཐོནམ་མས་ཟེར་ཞུ་ནི་ལགས། སྒོ་ནོར་ནང་གི་ཐད་ཁར་ལུ་འབད་བ་ཅིན་ལགས། ལགས་ལགས། ད་ཁྲི་འཛིན་ལགས། ད་རྒེད་འོག་ཚུ་ནང་ལས་ཕར་ད་ང་བཅས་ཀྱི་གུང་སྟོང་སླབ་མས། ད་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་གི་གནད་དོན་ཟེར་ལེ་ཤ་ཅིག་ར་སླབ་མས། ད་འདི་ནང་ལུ་མི་སེར་ལུ་ཐད་ཀར་མཐུན་རྐྱེན་དགོཔ་འདི་ཏེ་དང་པ་གློག་མེ་ཨིན་མས། འཁོར་ལམ་ཨིན་མས། དེ་ལས་འགྲུལ་འཕྲིན་ལོ་དེ་བཟུམ་མའི་གི་མཐུན་རྐྱེན་ཚུ་དགོཔ་ཨིན་མས། ཏེ་ནཱ་བིས་སྟོང་རྒེད་འོག་ནང་འདི་ཚུ་ག་སོ་ནམ་ཞིང་ལམ་འབད་རུང་འདྲ་གློག་མེ་འབད་རུང་འདྲ་འདི་ཚུ་ག་དེ་སྦེ་ཡོད་ལགས་ཁྱབ་ཚད་འདི་ཚུ། ང་བཅས་ནཱ་བིས་སྟོང་རྒེད་འོག་ལས་འབད་བ་ཅིན་སོ་ནམ་གློག་མེ་གི་དང་དེ་ལས་ཨ་ནི་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་འདི་ག་ར་མ་བཏུབ་བཏུབ་སྦེ་རང་སྒོ་ཁར་རང་ལྷོད་ནི་བཟུམ་སྦེ་རང་ཡོད་ལགས། ལ་ལུ་ཟུར་ཁ་མཐའ་ཟུར་ནང་ལས་ཨ་ཙི་རེ་མི་ཊར་ལས་འབད་བ་ཅིན་500 ཀི་ལོ་མི་ཊར་རེ་རེ་ཨ་ནེམ་ཅིག་འདུག་ལགས། ལགས། ལགས། ད་འདི་གི་ད་སོ་ནམ་ཞིང་ལམ་ཟེརཝ་ད་ལུ་མང་ཤོས་ར་རྒེད་འོག་ཚུ་ནང་ལས་ཕར་སླབ་མས་ལགས། ད་ང་བཅས་གོང་འཕེལ་ལས་སྣ་དང་འཁྲིལ་ཏེ་གིས་སྦེ་ད་མི་སེར་ཚུ་ཏེ་སོ་ནམ་ཞིང་ལམ་འདི་བཏོན་ཏེ་གིས་སྦེ་ད་ཕུལ་སྨ་རེ་ཟེར་ཞལ་ལས་གསུངམ་མས། དེ་ལག་ལེན་འཐབ་ད་ལུ་འདི་གནམ་བྱཱར་གྱིན་མེད་པར་ལག་ལེན་འཐབ་ནི་གི་སྤུས་ཚད་ར་མེད་པའི་གི་གནས་སྟངས་ལེ་ཤ་འདུག། ནཱ་ལུ་མེད་ག་དེ་སྦེ་ལགས། སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་འདི་གཞུང་ལས་འདི་འཆར་དངུལ་འདི་གནང་ནི་འདི་གནངམ་མས་ལགས། ཨིནམ་ད་ལུ་ལོ་རེ་རེ་ནང་སོ་ནམ་ཞིང་ལམ་གྱི་འཆར་དངུལ་ནང་ང་བཅས་ནཱ་བགོ་བཀྲམ་འབདཝ་ད་ལུ་འབུམ་བཞི་ལྔ་ཨ་ནེམ་ཅིག་བཞག་དགོཔ་ཐོནམ་མས་ལགས། དེ་འབདཝ་ད་ཨ་ནི་གི་སྤུས་ཚད་དང་ལྡན་པའི་བཟོ་ཡང་མི་ཚུགས་པའི་ཨ་ཙི་ཅིག་དཀའ་ངལ་འབྱུང་མི་འདི་ཚུ་ལུ་སེལ་ཐབས་ཀྱི་དོན་ལས་ཨ་ནི་ལག་ལེན་འཐབ་ནི་འདུག་ལགས། ལགས། ཅིག་དམངས་མི་ལགས། ད་ང་བཅས་མི་སེར་ལུ་ཡང་གོ་བ་བརྡ་སྤྲོད་འབད་ནི་འདི་ཁག་ཆེ་བས་ལགས། ད་ང་བཅས་ཀྱིས་ཨ་ཙི་འབདཝ་ཅིག་ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་ལང་ཤོར་ག་ཅི་ཐལ་ཟེར་བ་ཅིན་ད་རང་གི་ནཱ་ཁྱིམ་སྒོ་ཁ་གི་ཆུ་གི་ཀ་ལི་ནང་ལུ་ཆུ་ཅིག་མེད་དེ་ར་འབད་རུང་གཞུང་ཞབས་ཀྱིས་གནང་དགོ་ཟེརཝ་ད་འདི་མི་བཏུབ་པས་ལགས། ད་ཨ་ནི་འབདཝ་ད་ལུ་གཞུང་གིས་མ་ཧེ་མ་དངུལ་འདི་འགྲོ་སོང་མ་ཧེ་ཟེར་ཅིག་བཏང་སྦེ་ཏེ་སོ་ནམ་ཞིང་ལམ་འདི་ཚུ་མི་སེར་གྱི་ལུ་མཐུན་རྐྱེན་སྦེ་ཕུལ་བའི་མཐའ་མ་ལུ་ད་འདི་འཛིན་སྐྱོང་དང་ཉམས་བཅོས་འབད་ནི་འདི་ཁོང་ར་གིས་བཅོས་མི་ཏེ་ལག་ལེན་འཐབ་པའི་མི་སེར་ཚུ་ལུ་ཕོག་ནི་བཟུམ་སྦེ་ར་མཐོང་མས། ནཱ་ལུ་འདི་གི་ལམ་ལུགས་ཅིག་མེད་པོ་ལགས། ལམ་ལུགས་འདི་ཡོད་ཟེར་ཞུ་ནི་ལགས། ཏེ་ལམ་ལུགས་འདི་ག་ཅི་ཡོད་ཟེར་བ་ཅིན་ད་ང་བཅས་ཀྱི་སོ་ནམ་ཞིང་ལམ་སྔོན་མ་ར་སོ་ནམ་ཞིང་ལམ་བཏོན་ལགས། གཞུང་ལམ་ཅིག་བཏོན་ཚར་ཡི། དེ་ལས་ཤུལ་ལས་སོ་ནམ་ཞིང་ལམ་འདི་ཚུ་ག་ར་བཏོན་ཚར་ཡི་ཞུ་ནི་ལགས། ང་བཅས་ཀྱི་འོག་ནང་ལས་ལགས། ད་ཟུར་ལམ་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཨ་ཙི་ཅིག་མེདཔ་མ་གཏོགས་ཏེ་ག་ར་ཁྱབ་སྟེ་ཡོད་ཞུ་ནི་ལགས། ཏེ་ཨིན་མི་གུ་ཏེ་ང་བཅས་ཀྱི་སོ་ནམ་ཞིང་ལམ་འདི་ཏེ་བདག་འཛིན་འཐབ་པ་ལུ་གནམ་མེད་ས་མེད་ལཱ་བཏང་མས་ཞུ་ནི་ལགས། དང་པར་དུ་ལགས་ང་བཅས་ཀྱི་བ་ཇེཊ་ཨ་ནི་འཆར་དངུལ་བཞགཔ་ད་ལུ་ཨ་ཙི་ཅིག་སོ་ནམ་ཞིང་ལམ་འདི་གནམ་མེད་ས་མེད་ཨ་ནི་སྤུས་ཚད་བཟུམ་ཅིག་སྦེ་བཟོ་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་རྫོང་ཁག་བདག་སྐྱོང་ལས་འབད་རུང་ང་བཅས་ནཱ་རྒེད་འོག་འདི་ད་རྒེད་འོག་བདག་སྐྱོང་ནང་སྦེ་རྒེད་འོག་བདག་སྐྱོང་ནང་ལུ་བྱོན་སྦེ་དེ་ལས་ང་བཅས་ཀྱིས་ཨ་ནི་བཟུམ་གྱི་སོ་ནམ་ཞིང་ལམ་གྱི་ལམ་ལུགས་ག་དེ་སྦེ་བཟོ་ན་དེ་ལས་སྤྱི་འོག་སྤྱི་འོག་འབད་རུང་ཚོགས་ཆུང་སྦེ་བཟོ་སྦེ་ཏེ་ཚོགས་ཆུང་གི་ཡོད་པའི་སྒང་ལུ་ཏེ་ཁྲི་འཛིན་དང་དེ་ལས་འགན་ཁུར་འདི་ཚུ་ག་ར་འགན་ཁུར་འགན་འཁྲི་འདི་ཚུ་ག་ར་བཟོ་སྦེ་ཏེ་ཨ་ནི་བཟུམ་ལམ་ལུགས་ཅིག་བཟོ་ནི་ཨིན་ཞུ་ནི་ལགས། ཏེ་དེ་གུ་ལུ་ང་བཅས་ཀྱི་ཚོགས་པ་སྤྱི་འོག་ཚོགས་པ་ལྔ་ཡོད་ཟེར་ཞུ་ནི་ལགས། ཏེ་སྤྱི་འོག་ཚོགས་པ་རེ་རེ་ནང་ལུ་ཨ་ནི་བཟུམ་བཟོ་སྦེ་ཏེ་ང་བཅས་ཀྱི་རྒེད་འོག་བདག་སྐྱོང་དང་དེ་ལས་ཨ་ནི་བཟུམ་ང་བཅས་ཀྱི་རྒེད་འོག་བདག་སྐྱོང་བཟོ་སྦེ་དུས་ཚོད་དང་ཨ་ནི་བཟོ་སྦེ་མི་སེར་འདི་ཚུ་ག་ར་བཀུག་སྦེ་སྤྱི་འོག་སྤྱི་འོག་སྦེ་ང་བཅས་ཀྱིས་འགྱོ་སྦེ་དེ་ལས་ཨ་ནི་བཟུམ་ལས་རིམ་ནང་ལུ་གོ་རིམ་འཐབ་སྦེ་འཐབ་ཅི་ཞུ་ནི་ལགས། ཏེ་ཨ་ནི་འཐབ་པའི་སྒང་ལུ་ཏེ་འཐབ་ནི་འཐབ་སྦེ་གོ་རིམ་འཐབ་སྦེ་ཨ་ཙི་ཟླཝ་གཉིས་དེ་ཅིག་ལོ་གཉིས་དེ་ཅིག་ཨ་ནི་ཙམ་ཅིག་མ་གཏོགས་ཏེ་ཨ་རྟག་ར་འདི་སེལ་མི་ཚུགས་པས་ཞུ་ནི་ལགས། ཏེ་དེ་གུ་ལུ་གནས་པའི་གནམ་མེད་ས་མེད་ལཱ་བཏང་མི་ཤེས། ག་ཅི་སྦེ་ཟེར་བ་ཅིན་ཏེ་མི་སེར་ཟེར་བའི་སྒང་ལས་ཨ་ཙི་ར་སོ་ནམ་ཞིང་ལམ་རེ་འབད་ཨ་ནི་བཟུམ་སོ་ནམ་གྱི་ལཱ་རེ་འབད་བའི་སྒང་ལས་ཏེ་དུས་ཚོད་ཀྱི་ད་ང་བཅས་ཀྱི་རྒེད་འོག་བདག་སྐྱོང་ལས་འདི་གོ་རིམ་མ་འཐབ་སྟེ་མེན་ཞུ་ནི་ལགས། ད་ནཱ་ཚོགས་པ་འདི་ཚུ་གིས་མཁྱེན་ཞུ་ནི། ཏེ་ང་བཅས་ཀྱིས་གོ་རིམ་འཐབ་མི་འདི་ཚུ་ག་དེ་འབདཝ་ག་ཏེ་རོགས་སྤྱི་འོག་གི་ཚོགས་པ་འདི་ཚུ་གིས་ག་དེ་བཟུམ་འབདཝ་མས་ག་ཏེ་ང་བཅས་ཀྱིས་ཞིབ་དཔྱད་འདི་ཚུ་ཨ་ནི་བཟུམ་འབད་དེ་ར་ཡོད་ཞུ་ནི་ལགས། ད་གནམ་མེད་ས་མེད་ཨ་ནི་བཟུམ་གྱི་འཕྲོ་མཐུད་དེ་ལག་ལེན་འཐབ་མི་ཚུགས་པས། ཨིན་དེ་གིས་འབད་ཞུ་རུང་ང་བཅས་ཀྱིས་མ་ནམ་བཟུམ་ཅིག་སྦེ་ཏེ་ལག་ལེན་འཐབ་སྟེ་ར་ཡོད་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ་སྒོ་ནོར་ལྕགས་ཀྱི་འགོ་དཔོན་ལགས། ད་ཅི་ང་བཅས་ཀྱི་རྒེད་འོག་ཚུ་ནང་ལས་ཕར་འགྱོ་འབདཝ་ད་ལུ་ད་ད་རེས་དེང་སང་རྒྱལ་ཁབ་གོང་འཕེལ་དང་བསྟུན་ཏེ་གིས་འབདཝ་ད་མི་སེར་ཚུ་གི་ཁ་ཐུག་ལས་ཡང་ད་ཐོན་ཤུགས་ཆེ་བའི་གི་ད་བ་ནོར་འདི་ཚུ་ལུ་གནམ་མེད་ས་མེད་གཙོ་བཏོན་དོ་ཟེར། དེ་འབདཝ་ད་ལུ་འདི་ནང་སྟབས་མ་བདེཝ་འདི་མང་ཤོས་ཅིག་ཕ་སོན་འདི་ཏེ་སྤུས་ཚད་ཅན་གྱི་ཕ་སོན་མ་ཐོབ་པའི་གི་དཀའ་ངལ་ལས་སྦོམ་སྦེ་ར་འདུག་ཟེར་མི་ཉོགས་བཤད་བཀོད་མི་ཐོན་མས། ད་ནཱ་ལུ་མེད་ག་དེ་སྦེ་ལགས། ཕ་སོན་ཁབ་འདི་མ་པ་ཨ་ནི་ང་བཅས་ནཱ་བིས་མདོ་རྒེད་འོག་གི་གནས་སྟངས་ལུ་འབད་བ་ཅིན་ནཱ་ཚལ་མཁར་སྤྱི་འོག་ཟེར་ནཱ་སྦོ་ལོགས་ཁར་ཡོད་པ་ལགས། ཚལ་མཁར་སྤྱི་འོག་དང་ནཱ་ཀ་ཀ་ནི་སྤྱི་འོག་ནང་འདི་ཕ་སོན་ཁབ་བཙུགས་དོ་ལགས། ཏེ་ད་ཕ་སོན་ཁབ་ཀྱིས་བདའ་མ་ཟུན་ས་གི་སྤྱི་འོག་ཡ་ལུ་ལམ་ཐག་རིངམ་ནང་ལས་ཕར་ལུ་ཕར་འདི་ང་བཅས་ཀྱི་ཨ་ནི་ཇར་སི་གླང་གི་སྨོ་ལགས། ཇར་སི་ནོར་ལེགས་ཤོམ་རིགས་ལེགས་ཤོམ་ཇར་སི་གི་གླང་འདི་ཚུ་བཀྲམ་སྤེལ་འབད་དོ་ཟེར་ཞུ་ནི་ལགས། སྤྱི་འོག་ནང་ལས་ཕར། ལགས། ད་ཨ་ནི་ཏེ་ད་མ་ལ་ལམ་སྦེ་ར་འབད་དོ་ག། ཏེ་ལ་རོགས་མང་ཤོས་ཅིག་གིས་འབད་བ་ཅིན་འདི་ཚུ་ཕར་ཏེ་ལྷོ་ཕྱོགས་རྫོང་ཁག་བསམ་རྩེ་ལས་སྦེ་ནང་འདྲེན་འབད་དགོ་པས་ཟེར། ཏེ་ཨ་ནི་འབདཝ་ད་ནད་ཡམས་ལས་བརྟེན་ཏེ་གིས་སྦེ་ཏེ་འདི་གི་དཀའ་ངལ་སྦོམ་འདུག་ཟེར་སླབ་སྟེ་མེད་ག་དཀའ་ངལ། འདི་གི་དཀའ་ངལ་ར་འདི་མེད་ལགས། ད་ལྟོ་ང་བཅས་ནཱ་འབད་བ་ཅིན་ཨ་ནི་ཇར་སི་གི་གླང་སྨོ་ལགས། ཇར་སི་གི་གླང་ཡང་ལམ་སྦེ་ཡོད། ཏེ་ཨ་ནི་མ་ལང་ས་ལས་ཕར་ནཱ་ལས་ཕར་འདི་ང་བཅས་ཕ་སོན་ཁབ་ཀྱི་ཨ་ནི་ལས་རིམ་འདི་ར་ཨ་ནི་བཙུགས་དོ་ཟེར་ཞུ་ནི་ལགས། ཕ་སོན་ཁབ་འདི་ར། ལགས། ལགས། ད་ཁྲི་འཛིན་ལགས། ད་གོང་འཕེལ་གྱི་ལས་སྣ་ཟེརཝ་ད་ལུ་ད་ང་ལྟ་བུ་ར་ཞུ་དོ་ལགས། ལོ་ལྔ་འཆར་གཞི་12པའི་གི་རྩིས་ལོ་འདི་ད་ཧ་ལམ་མཇུག་བསྡུ་སུ་བསྡུ་སུ་ཏེ་ལྷོད་འབདཝ་ད་ལུ་ཏེ་ནཱ་གི་འདས་པའི་གི་རྩིས་ལོ་གསུམ་གྱི་ནང་འཁོད་ནང་ལུ་བིས་མདོ་རྒེད་འོག་ནང་འདི་ནང་ལུ་གོང་འཕེལ་གྱི་ལས་སྣ་གཙོ་རིམ་ཚུ་ག་དེ་སྦེ་སྒྲིག་ཅི་ག། དེ་གི་མ་དངུལ་འདི་ཚུ་ཚུལ་མཐུན་སྦེ་ག་དེ་སྦེ་སྤྱོད་ཅི་ག། དེ་གིས་མི་སེར་ལུ་ག་དེ་སྦེ་ཕན་ཐོགས་ཅི་ག་ཟེར་མི་ཅིག་ད། ང་བཅས་འཆར་གཞི་12པ་ནང་གི་ལོ་ངོ་དང་པ་འགོ་བཟུང་སྟེ་སྦེ་ང་བཅས་སོ་ནམ་དང་སྒོ་ནོར་གྱི་ཐོག་ལས་ལས་རིམ་འདི་གཙོ་དེ་སྦེ་ར་མཛད་ཅི་ལགས། དེ་སྦེ་ང་བཅས་ཚོགས་པ་དང་ག་ར་ཁས་འཆམ་སྟེ་འབདཝ་ད་ལུ་མི་སེར་འདི་ཚུ་སོ་ནམ་པ་འབདཝ་ལས་དེ་སྦེ་ར་ཨ་ནི་སོ་ནམ་གྱི་དང་དེ་ལས་སྒོ་ནོར་གྱི་ཐད་ཁར་ལུ་ར་གཞི་བཞག་སྦེ་ར་གྲུབ་འབྲས་དང་འདི་ཚུ་ར་དེ་སྦེ་ར་བཏོན་ནི་དེ་ཡོད་ཟེར། ད་ཨ་ནཱ་ལུ་ད་ནཱ་གི་གཙོ་རིམ་འདི་འབད་བ་སོ་ནམ་དང་སྒོ་ནོར་ལུ་བཏོན་ཡི་ཟེར་མས། འདི་གིས་ད་གྲུབ་འབྲས་རྡོག་རྡོག་རེ་ཅིག་ཡོད་ག་ལགས། ད་འདི་གི་མ་དངུལ་ལག་ལེན་འཐབ་མི་འདི་ཕར་མི་སེར་ལུ་ཐད་རི་ཕན་ཐོགས་ཅི་ཟེར་མི་ཅིག་ཡོད་ག། སོ་ནམ་གྱི་འབད་བ་ཅིན་སྤྱི་འོག་རེ་རེ་དང་ཞིང་ཆུ་ས་གླིང་ལུ་འབད་བ་ཅིན་མི་རློབས་ར་མངམ་འདུག། ཞིང་ཆུ་གི་ཨུ་རུ་ཡང་མངམ་འདུག། ཨ་ནི་ནང་ཆུ་དུང་པ་ཡབ་ཉོ་སྦེ་ལེ་ཤ་ཅིག་བཀྲམ་ནི་ཡོད་ལགས། ལགས། དམངས་མི་གི་ཁ་ཐུག་ལས་ལགས། ཅིག་ད་ཨ་ནི་བཟུམ་མའི་གི་སོ་ནམ་དང་འབྲེལ་བའི་གི་ད་ལོ་རྒྱུས་ཐོནམ་ད་ར་ད་ཅིག་ད་ག་དེ་བ་ཁག་ཆེ་འཐུང་ཆུ་འདི་ག་ར་གིས་མཁྱེན་པས། གཉིས་པ་འབདཝ་ད་ལུ་ཞིང་ཆུ་གི་དཀའ་ངལ་འདི་ག་ཏེ་ཡང་ཡོད་པའི་གི་ལོ་རྒྱུས་ཨིན་མས། ད་བིས་མདོ་རྒེད་འོག་ལུ་འདི་འདི་གཉིས་ཀྱི་དཀའ་ངལ་མེདཔ་བཟུམ་སྦེ་གི་ཨིན་ན་ལགས། སྔོན་མ་འདི་དཀའ་ངལ་འདི་ཡོད་ཞུ་ནི་ལགས། ད་ང་བཅས་ཀྱིས་མ་འོངས་པའི་སྒང་ལས་སྔོན་མ་གི་རོགས་ས་གནས་གཞུང་གི་སྐབས་ལུ་ཡང་ཞིང་ཆུ་གི་འདི་མ་བཏུབ་བཏུབ་པའི་པའིཔ་འདི་ཚུ་ཨ་ནི་ཆུ་དུང་གི་པའིཔ་དང་འདི་ཚུ་བཀྲམ་སྦེ་ཏེ་དཀའ་ངལ་ཧ་ལམ་ཅིག་སེལ་དོ་བཟུམ་ཅིག་ར་ཚོར་ཡི་ཞུ་ནི་ལགས། ཏེ་ང་བཅས་ཀྱི་ནཱ་ས་གནས་གཞུང་ང་བཅས་ཐེངས་གསུམ་པ་ང་བཅས་འོང་པའི་སྒང་ལས་ཏེ་ དེ་བ་ཧེང་སྐལ་ཏེ་ཞིང་ཆུ་དང་འཐུང་ཆུ་ཡོད་མི་མེད་མི་འདི་ཚུ་གུ་ཏེ་པའིཔ་འདི་ཚུ་འཆར་གཞི་མ་དངུལ་ནང་བཙུགས་པའིཔ་འདི་ཚུ་ཏེ་བཏོན་འབད་ཨ་ནི་བཟུམ་གྱི་ཏེ་ཆུ་འདི་ཆུ་གི་ཀ་འདི་ང་བཅས་ནཱ་དཀའ་ངལ་མེད་ཞུ་ནི་ལགས། ཆུ་གི་ཀ་འདི་ལེ་ཤ་ཡོད། ཨ་ནི་འབད་སྒང་ལུ་ཏེ་པའིཔ་དང་འདི་ཚུ་འཆར་གཞི་ང་བཅས་རྒེད་འོག་ཚོགས་སྡེ་ནང་ལུ་བཙུགས་སྦེ་ཏེ་ཨ་ནི་བཟུམ་དཀའ་ངལ་འདི་སེལ་ཏེ་ར་ཡོད་ཞུ་ནི་ལགས། ལགས། ད་འདི་སྐོར་ལས་ང་རའི་ཁ་ཐུག་གནམ་མེད་ས་མེད་ཞུ་དགོཔ་མེད་ལགས། ཏེ་མཁྱེན་ནི་མཁྱེན་གསལ་འདི་ནཱ་ཏེ་བི་དུང་རྒེད་འོག་གི་མི་སེར་ཚུ་གིས་ར་མཁྱེན་གསལ་ཆེ། ཏེ་རོགས་ནཱ་ལས་འདི་དེ་སྦེ་འབད་ཡི་དེ་སྦེ་མཛད་ཅི་ཟེར་ར་ཞུ་མས། ཏེ་ཕན་ཐོགས་འདི་ཏེ་རང་གི་ས་གནས་ཁར་ལུ་ག་དེ་སྦེ་བྱུང་ཡི་ག་ཏེ་ནཱ་མི་སེར་ཡོངས་ཀྱིས་ར་མཁྱེན་ལགས། ད་ཨ་ནི་འབདཝ་ད་ང་རའི་གནམ་མེད་ས་མེད་ཁ་སྐོང་རྐྱབ་སྟེ་གིས་སྦེ་ཏེ་ཞུ་དགོཔ་ཅིག་མིན་འདུག། ད་ཅིག་སྒོ་ནོར་ལགས། ད་ཅི་ལོག་ཅིག་ཁ་ལས་མི་སེར་ཚུ་གི་ཁ་ཐུག་ལས་སྒོ་ནོར་ད་ཐོན་ཤུགས་ཆེ་བའི་སྒོ་ནོར་དང་འདི་ཚུ་ལུ་ད་གཙོ་བཏོན་ཏེ་གིས་སྦེ་རང་གི་འོང་འབབ་འདི་ཡར་སེང་འབད་ཟེར་ར་ཞལ་ལས་གསུངས། ལོག་ཅིག་ཁ་ལས་འབདཝ་ད་ལུ་ད་རྩྭ་ཆག་དང་འབྲེལ་བའི་གི་དཀའ་ངལ་འདི་ཚུ་ལེགས་ཤོམ་མེདཔ་འདྲཝ་ཅིག་འབད་དེ་གིས་དཀའ་ངལ་འདུག་པ་ལགས། ཨ་ནི་འབདཝ་ད་རྩྭ་ཆག་དང་འབྲེལ་བའི་གི་ལས་རིམ་ཚུ་བི་དུང་རྒེད་འོག་ནང་ག་དེ་སྦེ་ཡོད་ལགས། ནོར་གྱི་རྩྭ་ཆག་གི་སྐོར་ལས་འདི་ད་ལོ་ལྟར་བཞིན་དུ་གནམ་བྱཱར་ལུ་སོ་སོ་རིགས་སོ་སོ་ཅིག་དང་དེ་ལས་དོ་རུང་གནམ་དགུན་ལུ་རིགས་སོ་སོ་ཅིག་འདི་ཨ་རྟག་ར་བཀྲམ་བཀྲམ་ས་ར་ཡོད་ཟེར་ཞུ་ནི་ལགས། ཏེ་མར་རྫོང་ཁག་ལས་མ་ལང་རུང་ཡང་ད་ནཱ་མི་སེར་འདི་ཚུ་གིས་ཧེ་མ་ར་ཚོགས་པ་འདི་ཚུ་ལས་ཐོ་ལེན་སྦེ་སྨོ་ལགས། མི་སེར་འདི་ཚུ་ག་དེམ་ཅིག་ཡོདཔ་ཨིན་ན་མི་གོང་གྲངས་ག་དེམ་ཅིག་ཡོདཔ་ཨིན་ན་གོང་ག་དེམ་ཅིག་ལུ་དགོཔ་ཨིན་ན་ཏེ་ཨ་ནི་ས་ཆ་སྦེ་ག་དེམ་ཅིག་ནང་ལུ་རྩྭ་འདི་བཏབ་ནི་ཨིན་ན་ཨ་ནི་གི་སྐོར་ལས་ཐོ་ལེན། དེ་ལས་རྫོང་ཁག་ནང་ལས་མ་ལང་པ་ཅིན་དེ་ལས་ནཱ་རྒེད་འོག་ལུ་བ་ཇེཊ་རྒེད་འོག་གི་མ་དངུལ་ནང་ལས་སྦེ་ཨ་ཙི་ཙི་ནཱ་རྒེད་འོག་གི་ཇི་ཊི་འབདཝ་ད་ལུ་ང་བཅས་ཀྱི་ཇི་ཊི་ཨ་ནི་ཚོགས་གནངམ་ད་ལུ་རྒེད་འོག་ལས་སྦེ་བ་ཇེཊ་མ་དངུལ་བཞག་དོ་ཟེར་ཞུ་ནི་ལགས། ཨ་ནི་རྩི་ཆ་དང་ཨ་ནི་འདི་མི་སེར་འདི་ཚུ་ལུ་བཀྲམ་ནི་གི་དོན་ལས། ལགས་ལགས། ད་འདི་གནམ་མེད་ས་མེད་ལེགས་ཤོམ་མས་ལགས། ཏེ་དེ་སྦེ་ར་ཏེ་མཛད་དོ་མཛད་དེ་མཛད་ཡང་མཛད་ནུག། ཏེ་དེ་ལས་ཕར་ཡང་ཏེ་དེ་སྦེ་ལེགས་ཤོམ་འགྱོ་འོང་མནོ་བའི་གི་ཏེ་རེ་བ་ཡོད། ད་ཅི་ད་ཁྲི་འཛིན་ལུ་ལགས། ད་འདི་བཟུམ་མའི་གི་འཆར་གཞི་ལས་སྣ་དང་རིགས་བསྒྲེས་ཏེ་གིས་སྦེ་ད་འཆར་གཞི་བརྩམས་ཏེ་གིས་སྦེ་ད་ལཱ་ངོ་མ་སྦེ་འབད་དགོཔ་ཐོན་འབདཝ་ད་ལུ་འདི་ནང་ལུ་དཀའ་ངལ་གདོང་ལེན་འདི་ཚུ་ད་ག་དེ་སྦེ་ར་འབྱུངམ་མས་ག་ཟེར་མི་ཅིག་དང་པ་ལགས། ང་བཅས་རྒེད་འོག་ནང་ལཱ་འབདཝ་ད་ལུ་དཀའ་ངལ་དང་གདོང་ལེན་འདི་མ་པ་རེ་རང་འབྱུང་སྲིད་ནི་མས་ལགས། ལཱ་འབདཝ་ད་ལུ་དཀའ་ངལ་དང་གདོང་ལེན་མེད་པ་ཅིན་ང་བཅས་ཚུ་ལཱ་ཡང་འཇམ་ནི་བཟུམ་མཇལ་མས་ལགས། ཨ་ནི་མི་སྡེ་ཁག་འབགཔ་ལུ་སྤྲོད་ད་རུང་གནམ་མེད་ས་མེད་དཀའ་ངལ་ཐོན་མས། དེ་ལས་མི་སེར་ཚུ་ཨ་ནི་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་སྡེ་ཚན་བཟོ་ད་རུང་གནམ་མེད་ས་མེད་དཀའ་ངལ་ཐོན་མས། དེ་ལས་ང་བཅས་མི་སེར་རེ་རེ་བཞིན་དུ་ལཱ་འབདཝ་ད་ལུ་གདོང་ལེན་འདི་ལེ་ཤ་རང་འབྱུང་སྲིད་མས་ལགས། ལགས། ཏེ་ཅིག་ད་ལྟོ་ཞུ་འབདཝ་ད་ལུ་ད་ང་རང་གི་རྒེད་འོག་ནང་གི་ཏེ་མི་སེར་ཚུ་གི་འོང་འབབ་ཡར་སེང་འབད་དགོཔ་འབད་བ་ཅིན་ཅིག་ཐབས་ལམ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་མི་སྡེ་ཁག་འབགཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་མི་སྡེ་ཁག་འབགཔ་ལུ་ད་ནཱ་མི་སེར་ཚུ་ལུ་སྤྲོདཔ་ད་དཀའ་ངལ་འདུག་ཟེརཝ་ད་ལུ་ད་ག་ཅི་ལས་རྒྱུ་རྐྱེན་ག་ཅི་ལས་བརྟེན་ཏེ་དཀའ་ངལ་ཡོདཔ་ཨིན་ན་ཟེར། གཞན་མི་རྒེད་འོག་ཚུ་ནང་འབད་བ་ཅིན་ད་རང་གི་རྒེད་འོག་གི་གོང་འཕེལ་གྱི་ལཱ་འདི་རང་གི་མི་སེར་གྱིས་འབད་བ་ཅིན་ཏེ་ཤ་ཚ་ཧིང་ཚའི་སྒོ་ལས་འབད་ནི་འདི་གིས་སྤུས་ཚད་ཡང་ཐོནམ་མས་ཟེར། ཏེ་དེ་རུང་ཁོང་ར་གི་འོང་འབབ་སྦེ་བཟོ་ཚུགས་པས་ཟེར་མས། ནཱ་ག་ཅི་གི་དཀའ་ངལ་ཨིན་མས། མ་པ་འདི་སྤུས་ཚད་འདི་ཐོན་ནི་ཐོན་ནི་བཟུམ་མཐོངམ་མས་ལགས། སྤུས་ཚད་འདི་ཨིནམ་ད་ལུ་ཁོང་འདི་ཚུ་མ་དངུལ་གྱི་ཐད་ཁར་བཤདཔ་ད་ལུ་ཁོང་འདི་ཚུ་མི་སྡེ་ཁག་འབགཔ་སྤྲོད་ད་ལུ་ཁོང་གཅིག་ལུ་སྤྲོད་ད་ལུ་ཨ་ཙི་འཇམ་མས་ལགས། དེ་འབདཝ་ད་ལུ་མི་ལེ་ཤ་འོངམ་ད་ལུ་ཨ་ནི་ལས་ལཱ་ལེ་ཤ་སྤྲོདཔ་ད་ལུ་ཁོང་འདི་ཚུ་ལུ་ཨ་ནི་འཆར་དངུལ་ཡང་མ་ད་མ་ད་ཁོང་འདི་ཚུ་ཁག་འབགཔ་ལུ་སྤྲོད་ད་ལུ་ཡར་སེང་མི་མེན་པར་མ་དངུལ་ཉུང་ཤོས་ལུ་སྤྲོདཔ་ད་ལུ་ཨ་ཙི་ཅིག་ཨ་ནི་བཟུམ་ལཱ་ཁག་ཐོནམ་མས་ལགས། ལགས་ལགས། དམངས་མི་དེ་འདི་ར་ཨ་ནི་ང་གིས་གཞན་མི་ཚུ་ནང་ཞུ་འབདཝ་ད་ལུ་ད་ལ་ལུ་ལུ་མི་སྡེ་ཁག་འབགཔ་གིས་འདི་གནམ་མེད་ས་མེད་ཕནམ་མས་ཟེར་མནོ་སྟེ་གིས་སྦེ་ད་འབུམ་15་མེན་པར་ད་འདི་ད་མ་དངུལ་གྱི་ཚད་གཞི་འདི་ཡར་སེང་འབད་དགོ་པས་ཟེར་མི་ཞུ་བ་ཕུལ་མི་ཡང་ལེ་ཤ་ཅིག་ར་ཐོནམ་མས། ད་ནཱ་བུ་གིས་འདི་ཚུ་ཐུགས་བཞེད་ཅིག་གནང་ཡི་ག་ཡང་གསུང་གྲོས་ཅིག་གནང་ཡི་ག་ཟེར་མི་ཅིག་ལགས། མི་སྡེ་ཁག་འབགཔ་གིས་འདི་ང་བཅས་ཀྱི་ཨ་ནི་བཟུམ་གནམ་མེད་ས་མེད་རྒེད་འོག་ཨ་ནི་འཆར་དངུལ་ཡར་བཏབ་པའི་འདི་གནམ་མེད་ས་མེད་ལཱ་ཡང་མ་ཐོན་ལགས། ཐོན་མི་གང་ལས་ང་བཅས་ཆུང་ཀུ་ཆུང་ཀུ་སྦེ་ཐོན་མི་རྒེད་འོག་ཨ་ནི་མ་དངུལ་ནང་བཞིན་ནང་བཞིན་ག་ཅི་ལོ་ད་ཨ་ནི་མ་དངུལ་འདི་འོག་འཇུག་15་ལས་འདི་ང་བཅས་ཀྱི་རྒེད་འོག་གིས་འབད་མི་གི་ལུ་ཡོད་པ་ལགས། ཏེ་ཡར་ད་འདི་རོགས་རྫོང་ཁག་ནང་ལས་ཡང་གནང་མི་པ་ལགས་གནང་ནི་འདི། དེ་འབདཝ་ད་ལུ་ང་བཅས་ཀྱི་རྒེད་འོག་ནང་ལུ་གནང་རོགས་ཅིག་འབད་བ་ཅིན་ཏེ་ང་བཅས་འདི་ངེའི་བསམ་འཆར་ཞུ་དོ་བཟུམ་ཅིག་འབད་བ་ཅིན་ཏེ་ཨ་ནི་འདི་མི་སྡེ་ཁག་འབགཔ་གིས་ལཱ་འབདཝ་ད་ལུ་ཏེ་དཀའ་ངལ་འདི་ཐོན་ནི་ཐོནམ་མས། དེ་འབདཝ་ད་ལུ་ཏེ་རྫོང་ཁག་གིས་མེན་པར་ང་བཅས་རྒེད་འོག་ནང་ལུ་གནང་ཚུགས་པ་ཅིན་འདི་འདི་གནམ་མེད་ས་མེད་ཕན་པ་ཐོགས་ནི་བཟུམ་ཅིག་ར་འདུག་ཟེར་ཞུ་ནི་ལགས། ཏེ་དང་པམ་ག་ཟེར་བ་ག་ལས་ག་ཅི་གི་དཀའ་ངལ་ཐོནམ་མས་ཟེར་བ་ཅིན་ཏེ་གཅིག་འདི་མ་དངུལ་འདི་ཡོད་ནི་འདི་ཡོད། དེ་འབདཝ་ད་ལུ་ནང་བཞིན་མ་དངུལ་འདི་ཨ་ནི་རྒེད་འོག་ནང་མ་གནང་བར་འབད་ཞིནམ་ལས་ཏེ་རོགས་རྫོང་ཁག་ནང་ལས་འབད་འབད་ཏེ་ཞིབ་དཔྱད་ཡང་ག་དེ་འབདཝ་མས་ག། ཏེ་ལཱ་ཧེ་མ་འགོ་བཙུགསཔ་ད་ལུ་ག་དེ་འབདཝ་མས་ག། ང་བཅས་རྒེད་འོག་བདག་སྐྱོང་ལུ་གནམ་མེད་ས་མེད་གསུང་ནི་མིན་འདུག་པ་ལགས། ཏེ་ཕྲང་ཕྲང་ས་རོགས་རྫོང་ཁག་གིས་འབད་མས་པ་ལགས། ཨ་ནི་འབད་ནི་འདི་གིས་ཏེ་མཇུག་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ལུ་ཨ་ནི་བཟུམ་མ་འགྲིག་པའི་གུ་ལུ་ལྷོདཔ་ད་ལུ་ཏེ་བར་ན་འདི་ང་བཅས་རྒེད་འོག་བདག་སྐྱོང་ར་ཚུད་མས་པ་ལགས། ཨ་ནི་འབད་ནི་འདི་གིས་ཏེ་ལཱ་ཁག་འདི་གནམ་མེད་ས་མེད་བཏངམ་མས་ཞུ་ནི་ལགས། ཏེ་ང་ར་གི་བསམ་འཆར་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ཨ་ནི་བཟུམ་གྱི་གོང་འཕེལ་འདི་ཚུ་བཏང་ནི་གི་འགྱོ་ནི་གི་ད་ལས་ཕར་མང་སྦེ་གོང་འཕེལ་འགྱོ་ནི་གི་ཡོད་པ་ཅིན་ འགྱོ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་བཟུམ་མ་དངུལ་འདི་རྒེད་འོག་ནང་ར་གནང་པ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། གཅིག་འབད་བ་ཅིན་ང་བཅས་ནཱ་བི་དུང་གི་སློབ་གྲྭ་ཡོད་ལགས། ཏེ་འདི་འདི་མ་མཁྱེནམ་ག་ར་གིས་མི་འོང་ལགས། ཏེ་ཁྱིམ་རོགས་འབུམ་འདི་འབུམ་གྱི་ཁྱིམ་སྡོད་ས་གི་ཨ་ནི་ཁྱིམ་འདི་བིལ་ཌིང་སྦོམ་ཅིག་རྐྱབ་པའི་སྒང་ལས་ཏེ་ཨ་ནི་འདི་ག་ར་མ་དངུལ་འདི་རྫོང་ཁག་གིས་འབད་བའི་སྒང་ལས་མཐའ་མཇུག་ལུ་ལྷོདཔ་ད་ལུ་ཏེ་ཨ་ནི་འདི་ལོ་ལྔ་འདི་ལོ་ལྔ་ཡང་ལང་མས་ཟེར་ཞུ་ནི་ལགས། བིལ་ཌིང་འདི་ཐ་ན་འདི་ར་བ་ཁྱིམ་ར་བ་སྦེ་འགྱོ་སྟེ་གི་སྦེ་ཏེ་ཀམ་པི་ལིཊ་འགྱོ་མ་ཚུགས་པས་ལགས། ཨ་ནི་བཟུམ་གྱི་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་ནི་ལགས། དང་པ་འདི་ལགས། ཏེ་གཉིས་པ་འབདཝ་ད་ལུ་ཏེ་མ་དངུལ་ང་བཅས་ཀྱི་མི་སྡེ་ཁག་ཟེར་བའི་སྒང་ལས་ཏེ་གཅིག་འདི་ག་ཅི་གི་གཞུང་ལས་ག་ཅི་གི་ཐུགས་བསམ་བཞེས་ཏེ་གནང་གནངམ་སྨོ་ཟེར་བ་ཅིན་ཏེ་གཅིག་འདི་ང་བཅས་ཀྱི་མི་སེར་འདི་ཚུ་ལུ་ཐ་ན་སྤྱི་འོག་དང་རྒེད་འོག་གི་མི་སེར་འདི་ཚུ་ལུ་ཕན་ཐོགས་ཤོས་ར་ཨ་ནི་གི་ཏེ་མ་དངུལ་གནང་གནངམ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ནི་བ་ཇེཊ་འདི་ང་བཅས་རྒེད་འོག་ནང་ལུ་མ་གནང་བར་འབད་ཞིནམ་ལས་རྫོང་ཁག་གི་ཕྲང་ཕྲང་ས་ལུ་རོགས་རྫོང་ཁག་གིས་འབད་བའི་སྒང་ལས་ཏེ་ཕར་ཐ་ན་མི་སེར་འདི་ལུ་ཕན་ཐོགས་ནི་འདི་ཕར་བཞག་ཐ་ན་གནམ་མེད་ས་མེད་ཨ་ནི་བཟུམ་དཀའ་ངལ་བྱུང་སོ་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དམངས་མིའི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཞུ་གནང་སྟེ་ཏེ་འདི་ཚུ་ཡང་ཏེ་རྫོང་ཁག་ལྟེ་བ་འབད་རུང་འདྲ་གཞུང་ལྟེ་བ་འབད་རུང་ཐུགས་བཞེད་གནང་དགོཔ་འདུག་ལགས། ཏེ་འདི་ད་ཁག་འབག་གཞན་མི་ལུ་སྤྲོད་བཞག་སྟེ་ནཱ་གྲུབ་འབྲས་འདི་མ་ཐོན་པའི་སྒང་ལས་ཏེ་ཐ་ན་ཏེ་རོགས་དཀའ་སྡུག་འདི་ད་རྒེད་འོག་ནང་བཞུགས་མི་ཚུ་ལུ་ར་ཕོགཔ་འབདཝ་ད་ལུ་ཏེ་འདི་ཚུ་ཡང་ལེགས་ཤོམ་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་ལེགས་བཅོས་འབད་དགོཔ་འབད་རུང་བཅོ་ཁ་རྐྱབ་དགོ་རུང་རྐྱབ་པའི་གི་དུས་ཚོད་ཅིག་མས་ཞུ་ནི་ལགས། ད་ཅི་ད་ལྟོ་ཨིན་ན་མ་གོ་སྐབས་མ་ཕན་མ་ག་ཁྲི་འཛིན་ལུ་ཅིག་ཨིན་ན་ཞུ་གེ་ལགས། ད་ག་ཏེ་འབད་རུང་ང་དེ་སྦེ་ར་ཞུ་དོ་ལགས། ཡང་རྒེད་འོག་205གི་ཁྲི་འཛིན་དང་ཁྲི་འཛིན་འོགམ་ཚུ་གིས་དེ་སྦེ་མཛདཔ་མས་ཟེར་ཞུ་ད་རྩ་བ་ལས་ར་མེན། དེ་འབདཝ་ད་ལུ་ད་འདྲ་མཉམ་གོང་འཕེལ་ཟེར་མི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་རེ་རེ་གཉིས་ནང་ལུ་འབད་བ་ཅིན་ད་ཁྲི་འཛིན་དང་ཁྲི་འཛིན་འོགམ་གཉིས་ཀྱི་སྤྱི་འོག་ག་ཏེ་ཨིན་ན་འདི་ནང་ལུ་ཕྱོགས་བཟུང་སྟེ་གི་མང་སུ་ཅིག་སྦེ་ད་གོང་འཕེལ་ཡང་འདི་ནང་དང་སྤུས་ཚད་ཡང་འདི་ནང་ལུ་བརྟེན་གྲུབ་འབྲས་ཡང་འདི་ནང་བརྟེན་གཞན་མི་སྤྱི་འོག་འདི་ཚུ་སྣང་མེད་ཆུད་ཟོས་ཅིག་འབད་བའི་གི་གནས་སྟངས་ཡང་འདུག། ད་ནཱ་ལུ་དེ་སྦེ་མེད་ག་ལགས། ཨ་ནི་བཟུམ་འདི་ང་བཅས་སྤྱི་འོག་ལྔ་གི་ཏེ་ག་ར་འདྲན་འདྲ་ཙམ་ཅིག་སྦེ་ར་འབད་ནི་འདི་ལགས། ག་ཅི་སྦེ་ཟེར་བ་ཅིན་ཁོང་འདི་ཚུ་ག་ར་སོ་ནམ་ལས་སོ་ནམ་ཞིང་ལམ་དང་སོ་ནམ་གྱི་མཐུན་རྐྱེན་འབདཝ་ལས་ང་བཅས་ག་ར་འཆར་གཞི་གི་ལས་སྣ་ཟེརཝ་ད་ལུ་མ་དངུལ་འབདཝ་ད་ལུ་ག་ར་བགོ་བཀྲམ་འདྲན་འདྲ་སྦེ་འབད་ཞིནམ་ལས་ཁོང་འདི་ཚུ་ལུ་ཞིང་ཆུ་མེད་པ་ཅིན་ཞིང་ཆུ་གི་ཐད་ཁར་ང་བཅས་པའིཔ་དང་ཨ་ནི་འདི་ཚུ་ཆུ་དུང་འདི་ཚུ་བཏོན་སྦེ་ཨ་ནི་སྦེ་ར་ག་ར་ཚང་སྦེ་ར་ང་བཅས་འདི་དབྱེ་བ་མ་ཕྱེ་བར་སྦེ་ག་ར་འདྲན་འདྲ་ཙམ་ཅིག་སྦེ་ར་ང་བཅས་ཀྱིས་འབད་ས་ར་ཡོད་ལགས། ལགས་སོ། དམངས་མི་འདི་བདེན་ག་ལགས། དེ་སྦེ་ར་ཨིན་ན། ད་ཕྱོགས་བཟུང་སྟེ་གི་སྦེ་འབད་ནི་མེད་ག་ལགས། ད་འདྲ་མཉམ་སྦེ་ར་སྤྱི་འོག་ག་ར་ནང་ལུ་གོང་འཕེལ་གྱི་ལཱ་ཟེར་ལགས། མ་པ་འདི་འདི་ད་ནཱ་ཚོགས་པ་སྤྱི་འོག་ལྔ་གི་ཚོགས་པ་འདི་ཚུ་ག་ར་ནཱ་ཡོད་ཞུ་ནི་ལགས། ད་ཁོང་རང་གིས་ར་མཁྱེན་འོང་ཞུ་ནི་ལགས། ད་ང་བཅས་ཀྱི་རྒེད་འོག་ཚོགས་སྡེ་འབད་བའི་སྒང་ལས་ཏེ་ཁྲི་འཛིན་གྱིས་སྦེ་གོ་སྐབས་གནང་དེ་ལས་ཚོགས་པ་འདི་ཚུ་གྲོས་བསྟུན་འབད་སྦེ་དེ་ལས་ང་བཅས་ནཱ་སྒོ་ནོར་དང་སོ་ནམ་གྱི་སྦེ་དེ་ལས་བདག་སྐྱོང་འགོ་དཔོན་འདི་ཚུ་ག་ར་ང་བཅས་དེ་ལས་རོགས་སེཀ་ཊར་ཧེཌ་འདི་ཚུ་ག་ར་ཚང་སྦེ་ཏེ་ཨ་ནི་འདི་ག་འདི་དཀའ་ངལ་ཡོདཔ་ཨིན་ན་ཨ་ནི་འདི་ར་ཏེ་ང་བཅས་མཁྱེན་ཆམ་ཐོག་ལས་ར་འབད་ནི་ཡོད་ཞུ་ནི་ལགས། ལགས་སོ། འགོ་ཐོག་ལགས། ཅིག་ད་མང་ཆེ་བ་ཅིག་ད་ཅིག་རྒེད་འོག་ཚུ་ནང་ལུ་ཕར་འབདཝ་ད་ད་རུང་མང་དམིགས་གཏད་འདི་ཚུ་ར་སོ་ནམ་ཞིང་ལམ་ལོ་ད་ཆུ་ལོ་ཟེར་བའི་གི་ནང་ལུ་གཙོ་བཏོན་འབདཝ་ད་ལུ་ད་སྒོ་ནོར་དང་སོ་ནམ་འདི་ཚུ་ནང་ལུ་ཞལ་ལས་འདི་ཏེ་རང་མགོ་རང་འདྲོངས་བཟོ་ཟེར་གཞུང་ལྟེ་བ་ལས་དེ་སྦེ་གསུངམ་མས། ཏེ་མི་སེར་ལུ་གནང་བ་བརྡ་སྤྲོད་ཡང་དེ་སྦེ་ར་འབདཝ་མས། ད་ལྟོ་མ་དངུལ་གྱི་རྒྱབ་སྐྱོར་ནང་འདི་གནམ་མེད་ས་མེད་བཟུམ་སྦེ་གི་ལོ་རྒྱུས་ཡང་ཐོན་ཏེ་ད་མ་དངུལ་འདི་ཚུ་མ་ལང་ལངམ་སྦེ་ཐོབ་པས་ག་ལགས། ད་སྒོ་ནོར་དང་སོ་ནམ་གོང་འཕེལ་བཏང་ནི་གི་ནང་། གཞན་རྒེད་འོག་གི་སྐོར་ལས་འདི་ཞུ་ནི་མེད་ལགས། ཏེ་ད་ང་ར་ནཱ་བི་དུང་རྒེད་འོག་ང་ར་ནཱ་ཕྱག་ཞུ་ས་བི་དུང་རྒེད་འོག་ལུ་འདི་འབདན་ད་ལྟོ་སྒོ་ནོར་གྱི་ཐད་ཁར་བ་ཇེཊ་འདི་ལངམ་སྦེ་ར་ཐོབ་ཅི་ཟེར་ར་ཞུ་ནི་ལགས། ད་ལྟོ་ལཱ་ག་བཟུམ་འབད་རུང་མི་སེར་ལུ་དཔེར་ན་ནོར་མཁོ་སྒྲུབ་འབད་ནི་གི་ལས་འབད་རུང་ཏེ་རྩིས་ཆས་དེ་ལས་བ་ཡོ་གེསི་སྨོ་ལགས། བ་ཡོ་གེསི་ཏེ་ད་རེས་ནངས་པ་བ་ཡོ་གེསི་རྐྱབ་ནི་གི་མ་དངུལ་ར་འབད་རུང་ག་ཅི་ར་འབད་རུང་ད་ལྟོ་འདི་དེའི་ཐོག་ཁར་འདི་མ་བཏུབ་བཏུབ་སྦེ་ར་གནང་ཡི་ཟེར་ཞུ་ནི་ལགས་ནཱ་རྒེད་འོག་ལུ། ལགས་སོ། ཅིག་ད་ལྟོ་ནཱ་གིས་དེ་ཚེ་ཁར་གསུངས་གནང་དེ་ལགས། ང་ཞུ་ནི་འབད་ར་འདི་ད་ང་བཅས་ད་ལས་ཕར་ཤར་ཕྱོགས་ཀྱི་རྫོང་ཁག་གི་རྒེད་འོག་མང་ཤོས་ཅིག་ནང་ལུ་ར་འདི་ད་ང་བཅས་ཀྱི་མེ་རླུང་བ་ཡོ་གེསི་གནམ་མེད་ས་མེད་དར་ཁྱབ་འགྱོ་དོ་ཟེར་ར་ཡོངས་གྲགས་འགྱོ་དོ་ཟེར་ར་ཨིན་མས། དེ་ཚུ་མི་སེར་གྱིས་ངོས་ལེན་ལེགས་ཤོམ་སྦེ་འདུག་ག་ལགས། ད་བ་ཡོ་གེསི་གི་ཐད་ཁར་ལུ་ཏེ་ད་རུང་ག་ཅི་གི་ཐད་ལས་འབད་རུང་ཅིག་ཨ་ནི་སྐོར་ལས་ར་ཞུ་དགོ་པས་སྨོ་ལགས། ད་ཨ་ནི་མི་སེར་འདི་ཚུ་གིས་བ་ཡོ་གེསི་གི་ཐད་ཁར་འདི་ལྷོདཔ་ད་སྤྲོ་བ་གནམ་མེད་ས་མེད་ཅིག་ར་འདི་མི་སྐྱེ་བས་ཟེར་ཞུ་ནི་ལགས། ཏེ་གཞུང་གིས་ག་དེམ་ཅིག་སྦེ་ག་དེམ་ཅིག་རྒྱབ་སྐྱོར་གནང་སྟེ་འབད་རུང་སྨོ་ལགས། གཞུང་གིས་རོགས་བརྒྱ་ཆ་དཔེར་ན་ད་སི་མེནཊ་དང་དེ་ལས་ཨ་ནི་ལྕགས་ཤོག་འདི་ཚུ་ཨ་ནི་རྐྱབ་ནི་གི་ཨ་ནི་ག་ཅི་ལོ་བ་ཡོ་གེསི་རྐྱབ་ནི་གི་སི་མེནཊ་དང་ཨ་ནི་འདི་ཚུ་བྱིན་ཏེ་འབད་རུང་མི་སེར་འདི་ཚུ་གིས་གནམ་མེད་ས་མེད་ཅིག་སྤྲོ་བ་མི་སྐྱེ་བས། ཏེ་ག་ཅི་སྦེ་ཨིན་ན་ཟེར་བ་ཅིན་ད་ང་བཅས་བ་ཡོ་གེསི་འདི་རྐྱབ་ད་ལུ་ནཱ་ནོར་གྱི་ཨ་ཝ་བླུག་དགོ་པས་སྨོ་ལགས། ཏེ་ནཱ་ནོར་གྱི་ཨ་ཝ་བླུགཔ་ད་ལུ་ཏེ་ད་ནང་ན་ལུ་ཁོང་གི་འབུཔ་ཤིཝ་མས་ཟེར་མནོ་སྟེ་ཨ་ནི་གི་སྡིག་པ་ལུ་འཚེར་ཏེ་ཁོང་གིས་ཨ་ཙི་ཙི་གནམ་མེད་ས་མེད་ཅིག་སྤྲོ་བ་ཅིག་འདི་མི་སྐྱེ་བས་ཟེར་ཞུ་ནི་ལགས། ལགས། བའི་གེསི་ལགས། འདི་ཚུ་ནཱ་གི་ཁ་ཐུག་ལས་རྩ་ཅིག་འགེངས་དོ་ག་ལགས། ད་སྒྲུབ་སྟེ་རྩ་ཅིག་འགེངས་དོ་ལགས། ས་འདི་ང་རའི་ཁ་ཐུག་ལས་ལོ་ལྟར་བཞིན་དུ་ར་བ་ཇེཊ་བཞག་ཚོགས་པ་འདི་ཚུ་ལུ་སླབ་དགོ། ད་ཏེ་ཨ་ནི་སྦེ་བ་ཇེཊ་ཡོད་མས་ཟེར། གཞུང་ལས་རྒྱབ་སྐྱོར་ཨ་ནི་སྦེ་ཡོད་ཟེར་སླབ་སླབ་ས་ར་ཨིན་ལགས། ཏེ་ག་ཏེ་འཛོམས་འདུ་ག་ཅི་འཛོམས་འདུ་ཆུང་ཀུ་ཅིག་འབད་རུང་ང་ར་གི་མི་སེར་འདི་ཚུ་ལུ་སླབ་སླབ་ས་ར་ཨིན་ལགས། ལགས་བཀའ་དྲིན་ཆེ་ལགས། ད་འདི་མང་ཤོས་ཅིག་ནང་ལུ་དེ་བཟུམ་དཀའ་ངལ་འདུག་ལགས། ག་ར་སྡིག་པ་ལུ་མ་འཚེར་མི་འདི་མེད། ཏེ་སྡིག་པ་ལུ་འཚེར་དགོ་ལགས། དེ་འབདཝ་ད་ལུ་ཞལ་ལས་ཏེ་སྡིག་པ་ལུ་འཚེར་ཟེར་སླབ། ཏེ་ལོགས་ཅིག་ཁ་ལས་རང་གི་ཀུན་སྤྱོད་དང་ཀུན་སློང་འདི་ཏེ་སོ་སོ་སྦེ་མནོ་བསམ་བཏང་ཕར་ལུ་རྫོགསཔ་ར་སྦེ་འདི་ཡང་ག་དེ་སྦེ་ལྟ་ཐིག་ནོ་ག་ཟེར་མི་དོགས་པ་སྦོམ་སྦེ་ར་ཡོད་ལགས། ད་གོ་སྐབས་ཕུལ་གེ་ལགས། བི་དུང་རྒེད་འོག་གི་འབད་བ་ཅིན་ལགས། བི་དུང་རྒེད་འོག་གི་མི་སེར་ནང་གུང་སྟོང་ལེ་ཤ་འདུག་ལགས། གུང་སྟོང་བླུག་དགོ་མི་ཡང་ངེས་བདེན་ལགས། ང་བཅས་ཀྱི་ན་གཞོན་འདི་ཚུ་ཏེ་ཆོས་ཡོན་ཏན་སླབ་སྟེ་ར་སླབ་ས་ཅི་རུང་ར་ཏེ་གཞུང་ཡོན་ད་ཨ་ནི་གཞུང་གཡོག་གི་ཕྱག་ལཱ་གནང་ནི་གི་གཞུང་གཡོག་གི་ནང་གཟིགས་ས་གོ་སྐབས་ཐོབ་པར་ལཱ་ཁག་འདུག་ལགས། ཨ་ནི་སོ་ནམ་གྱི་ལཱ་འབདཝ་ད་ལུ་སོ་ནམ་གྱི་ཐོན་ཁུངས་ལཱ་འབད་ས་ཅི་རུང་ར་ཏེ་ང་བཅས་རི་དྭགས་སེམས་ཅན་གྱི་ཏེ་མ་ཐོབ་པ་ལས་ཨ་ནི་གནོདཔ་བཀལ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་སོ་ནམ་གྱི་ལཱ་འབད་རུང་ར་ཏེ་ང་བཅས་ལག་པར་ཅིག་གནམ་མེད་ས་མེད་ཅིག་སེམས་ཤུགས་ཅིག་མི་འོང་པས་ཟེར་ཞུ་ནི་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་རི་དྭགས་སེམས་ཅན་གྱི་དཀའ་ངལ་ཅིག་ཐབས་ཤེས་ཅིག་སེལ་གནང་པ་ཅིན་ལགས། ཏེ་ད་རེས་གཞུང་གིས་ཨི་ལེག་ཊིག་ཕེན་ཤིང་ཟེར་མི་ཅིག་གནང་སྟེ་འདུག་ལགས། ཨི་ལེག་ཊིག་ཕེན་ཤིང་གནངམ་ད་ལུ་ཨི་ལེག་ཊིག་ཕེན་ཤིང་ཞག་གཅིག་ཐམ་པ་ར་ང་བཅས་ཀྱིས་ཏེ་ལོ་གཉིས་ལགས། ལོ་གཉིས་ཀྱི་ལགཔ་ད་ཅིག་ལཱ་འབད་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཀྱིས་སོ་ནམ་གྱི་ལཱ་འབད་བའི་སྐབས་སུ་ལུ་རི་དྭགས་སེམས་ཅན་གྱི་སྐོར་ལས་ཨ་ནི་སོ་འབད་ཚུགས་པ་ཅིན་ཏེ་ང་བཅས་ནེཊ་ཛཱལ་ལགས། ཛཱལ། ཨ་ནི་ཕེན་ཤིང་ཡང་ཨིན་ལགས། ཏེ་ཨ་ནི་རཝ་ཡང་ཨ་ནི་ཛཱལ་ཅིག་གནང་པ་ཅིན་ལགས། ཏེ་དང་པ་ར་མི་སེར་གྱི་ལཱ་འབད་རུང་ར་འགྲུབ་ར་ཅིག་ཏེ་དུས་ཚོད་འབད་བ་ལགས། ག་ཅི་སྨོ་ཟེར་བ་ཅིན་རོགས་སྒོ་ནོར་སེམས་ཅན་ཆ་མེད་ཡང་འདི་རོགས་ཕན་པ་ཅིག་འདུག་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ནེཊ་ཛཱལ་ཅིག་གནང་ཚུགས་པ་ཅིན་འདི་རོགས་སྒོ་ནོར་སེམས་ཅན་གྱི་ཏེ་ལྟ་རྟོག་པ་ཅིག་འབད་མ་འབད་རུང་ཏེ་ག་ནོར་ས་བཞག་རུང་ར་འདི་རོགས་ཨ་ནི་དོན་དག་ཅིག་ཨ་ནི་ཅིག་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདི་མ་པ་ཁོ་ར་གི་རང་རྐྱང་གི་བསམ་འཆར་ཨིན་རུང་འདྲ། ཏེ་སྤྱིར་བཏང་རྒྱལ་ཁབ་ཀྱི་རྒེད་འོག་མང་ཤོས་ཅིག་ནང་ལུ་ཕན་པའི་གི་དྲི་བ་ཅིག་ཨིན་མས་མནོཝ་མས་ལགས། ད་ལྟོ་ལོགས་ཅིག་ཁ་ལས་ག་ར་གཞུང་གིས་ད་རུང་ད་ཧེ་མ་བྱིན་མི་གི་ད་དུམ་གྲ་རེ་ཕན་ཐོགས་ཡི་ད་མི་ཐོབ་པས། ད་སོ་སོ་དགོ་ཟེརཝ་ད་འདི་གི་འོས་འབབ་ཅིག་ག་དེ་སྦེ་འོང་ག། ཨིན་ཏེ་འབད་རུང་ནཱ་ཁྲི་འཛིན་དང་ཁྲི་འཛིན་ག་འབད་གི་རུང་ད་བསམ་འཆར་ད་ནཱ་གི་ཡིག་ཚང་ནང་ལས་ཕར་ཚོགས་འདུ་ནང་ལས་ཕར་གསུང་གྲོས་རེ་གནང་སྟེ་གི་སྦེ་འཆར་གཞི་ཡོད་ག་མེད་ག་གསུང་གནང་ནི་མས་ལགས། ང་བཅས་རྒེད་འོག་ཁོངས་ལས་འདི་མ་པ་འདི་ཨ་ཙི་ཅིག་འཆར་དངུལ་འབད་རུང་ཨ་ཙི་ཅིག་འཇམ་ནི་འདི་གིས་ཨ་ཙི་ཅིག་ཉུང་སུ་འགྱོ་ནི་འདི་གིས་ཨ་ནི་གློག་ཐག་ར་བ་གི་བྱིན་མི་འདི་དེ་ལས་བརྟེན་ཏེ་ཨིན་ལགས། ལྕགས་ཀྱི་དྲ་མིག་འདི་ཁོང་མི་སེར་ཚུ་ལུ་མ་དངུལ་དང་འཆར་གཞི་སྒྲིགཔ་ད་ལུ་ཨ་ཙི་ཅིག་ལཱ་ཁག་ཙམ་ཅིག་འགྱོཝ་མས་ལགས། ལྕགས་ཀྱི་དྲ་མིག་འབདཝ་ད་ལུ་ལྕགས་ཀྱི་དྲ་མིག་འདི་གནམ་མེད་ས་མེད་མ་དངུལ་ཡང་ཨ་ཙི་ཅིག་སྦོམ་སྦེ་ར་གནས་མས་ཟེར་ལགས། ང་བཅས་གཡུས་སྒོ་ནང་འབད་བ་ཅིན་རྩིག་དུམ་སྤྱི་འོག་གི་མི་སེར་ལུ་ཨ་ནི་ང་བཅས་ས་གོ་གི་དེ་འདྲ་དང་སྦྲགས་ཏེ་སྦེ་བྱིན་ནི་བཟུམ་འགྱོཝ་མས་ལགས། གཡུས་ཚན་འདི་ཡར་སྦེ་དེ་ལས་གཞིས་ཁ་འདི་མར་སྦེ་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་བདེ་ཧིང་ག་དེ་བཟུམ་འགྱོ་འོང་ག་ཨ་ཙི་ཅིག་རྩ་ལས་ར་ང་བཅས་ཀྱིས་འབད་མི་ཚུགས་བཟུམ་ཅིག་ར་འགྱོཝ་མས་ལགས། གཞུང་ལས་གནང་པ་ཅིན་འདི་འཆར་དངུལ་ཡང་ལེ་ཤ་ཅིག་གནང་པ་ཅིན་ཨ་ཙི་ཅིག་བཏུབ་ནི་བཟུམ་འགྱོཝ་མས། གཞུང་ལས་ར་འཆར་དངུལ་མེད་པ་ཅིན་ག་དེ་སྦེ་གནང་ཚུགས་ག། ཨ་ནི་འདི་གཞུང་ལུ་ར་ཨ་ཙི་ཅིག་ཞུ་དགོཔ་འདི་སྙན་ཞུ་འདི་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་མས་ལགས། ལགས། ཅིག་མང་མས་ལགས། ད་མ་པ་ཏེ་རང་གི་རྒེད་འོག་ནང་ཨིན་མས། རང་གི་སྤྱི་འོག་ནང་ཨིན་མས། རང་གི་གཡུས་སྒོ་ནང་ལས་ཕར་ཨིན་མས། ཏེ་བདེ་སྒྲིག་ཅིག་བཟོ་ད་རུང་མ་བཏུབ་བཟུམ་སྦེ་མཇལ་ལགས་རོགས། ཡང་ཅིན་རང་གི་རྒེད་འོག་གི་ཁ་ཐུག་ལས་གཞུང་ལས་སྦེ་གནང་བ་ཅིག་ཞུ་སྦེ་ཡང་བརྒྱ་ཆ་50་50་འབད་ད་རུང་མ་བཏུབ་པས། ཡང་ལོགས་ཅིག་ཁ་ལས་བརྒྱ་ཆ་70་དང་30་སྦེ་འབད་རུང་མ་བཏུབ། འདི་གི་ཐབས་ལམ་ཚུ་ཡང་ཐུགས་རྗེ་ཅིག་གནང་དགོཔ་འདུག་ཟེར་དེ་ཟེར་རེ་མནོཝ་མེན་ན་ལགས། གོ་ཤེས་ནི་ཅིག་གིས་གསུང་དོ་བཟུམ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་མནོ་བསམ་ཅིག་ལས་བཏང་སྟེ་འདི་གི་འཆར་གཞི་བཟོ་རུང་ཡང་མ་བཏུབ་ཅིག་མིན་འདུག་ཟེར་མནོཝ་མས་ལགས། དེ་འདི་ང་བཅས་ད་ལྟོ་རྐྱངམ་ཅིག་མེན་པར་སྔོན་མ་ལས་ར་ཨ་ནི་བཟུམ་ག་བཟུམ་ར་མནོ་བསམ་བཏང་སྟེ་ང་བཅས་ཀྱིས་ཚོགས་འདི་མི་ཊིང་ནང་ལུ་ཚོགས་ཚོགས་ས་ཡོད་ཞུ་ནི་ལགས། ད་འདི་ག་དེ་སྦེ་འགྲུབ་མ་ཚུགས་སྨོ་ཟེར་བ་ཅིན་ད་ཁྲི་འཛིན་གྱིས་གསུངས་བཟུམ་ཅིག་སྦེ་ལགས། ང་བཅས་རྒེད་འོག་ནང་འདི་འབད་བ་ཅིན་ད་མི་སེར་འདི་ཚུ་གིས་ད་འབྲུག་རྒྱལ་ཁབ་མཐའ་དབུས་མེད་པར་མི་སེར་འདི་ཚུ་གིས་ཐུགས་བསམ་བཞེས་འོང་ལགས། ད་ང་བཅས་ཀྱི་བི་དུང་རྒེད་འོག་འདི་ག་དེ་སྦེ་ཨིན་ན་ཟེར། ཏེ་མ་དངུལ་འཆར་གཞི་ལས་འབད་རུང་ག་དེ་ཉུང་ཉུང་འདུག་ཟེར། ཏེ་ག་དེ་སྦེ་ཨིན་ན་ང་བཅས་ཡང་ཅིན་ང་བཅས་ཀྱི་ས་གནས་གཞུང་ར་ཏེ་སྒྲིང་སྒྲིང་མེད་པའི་རྟགས་ཨིན་ན་ཟེར་ང་བཅས་ཀྱིས་སླབ་ས་གོ་ཡི་ཞུ་ནི་ལགས། ད་འདི་ག་དེ་སྦེ་འགྱོ་ཨིན་ན་ང་བཅས་ཀྱིས་ཡང་སྔོན་མ་འདི་ང་བཅས་ཨ་ནི་བཟུམ་ཞིབ་དཔྱད་འབད་མ་ཤེས་པས་ཞུ་ནི་ལགས། ཏེ་ང་བཅས་ཀྱིས་རྫོང་ཁག་ནང་འགྱོ་སྦེ་འཆར་གཞི་འགོ་དཔོན་དང་གྲོས་བསྟུན་འབད་སྦེ་ཨ་ནི་བཟུམ་འདི་ག་དེ་སྦེ་འགྱོ་འགྱོཝ་ཨིན་ན་གི་ཏེ་ང་བཅས་ཀྱིས་ཞིབ་དཔྱད་འབད་བའི་སྒང་ལས་ཏེ་ང་བཅས་ཀྱིས་མི་རློབས་དང་འཁྲིལ་ཏེ་གིས་སྦེ་འགྱོ་འགྱོཝ་ཨིན་མས་ཞུ་ནི་ལགས། ཏེ་དེ་འབད་ནི་དེ་གིས་ཏེ་འཆར་གཞི་ཡང་ཉུང་སུ་ཅིག་སྦེ་ང་བཅས་ཀྱི་འོག་ནང་ལགས་འཆར་གཞི་ཡང་ཉུང་སུ་ཅིག་སྦེ་ཡོད་ཆེ་དེ། ཏེ་གཅིག་ལས་ད་ཨ་ནི་བཟུམ་གྱི་ནཱ་གོ་ཤེས་ནི་ཅིག་གིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་གཅིག་ང་བཅས་ཀྱི་སོ་ནམ་གྱི་ལཱ་འབདཝ་ད་ལུ་ཏེ་རི་ཁ་གི་སེམས་ཅན་གྱིས་ཏེ་གནམ་མེད་ས་མེད་གནོད་པ་བཀལ་ཏེ་ཡོད་ཞུ་ནི་ལགས། ང་བཅས་ཀྱི་མིག་གིས་མཐོང་ས་ར་ཨིན་ཞུ་ནི་ལགས། ཏེ་འདི་བཀག་ཐབས་འདི་ག་དེ་སྦེ་དྲག་ག་ཅིག་ཟེར་བ་ཅིན་ད་ནཱ་ཁོང་གིས་གསུངས་དོ་བཟུམ་ཅིག་སྦེ་ཏེ་ཨ་ནི་ལྕགས་ཀྱི་དྲ་མིག་གི་ཨ་ནི་བཟུམ་ཅིག་ཏེ་ང་བཅས་ཀྱིས་འཆར་གཞི་ནང་བཙུགས་ཏེ་སྦེ་ཨ་ནི་བཟུམ་བྱིན་ནི་གི་པ་ཙམ་ཅིག་ཞུ་ནི་ལགས། འདི་ག་དེ་སྦེ་འབད་མ་ཚུགས་སྨོ་ཟེར་བ་ཅིན་ཏེ་ང་བཅས་ཀྱིས་མ་དངུལ་ཡང་ཉུང་དྲགས་སྦེ་སྦེ་ཏེ་སྤྱི་འོག་འདི་སྤྱི་འོག་ལྔ་འབད་བའི་སྒང་ལས་དེ་ལས་མ་དངུལ་འདི་བགོ་བཀྲམ་འབད་ར་འབད་དགོ་པས་ཞུ་ནི་ལགས། ད་གཅིག་ཚོགས་པ་ལུ་གཅིག་ལུ་བྱིན་ཏེ་གཅིག་ལུ་མ་བྱིན་པར་བཞག་པ་ཅིན་ཚོགས་པ་འདི་ཚུ་གིས་མ་པ་ལས་མི་བཏུབ་ཞུ་ནི་ལགས། འདི་འཆར་གཞི་འདི་ཚུ་ག་ར་ཏེ་འདྲ་མཉམ་དང་དྲང་བདེན་འབད་བའི་སྒང་ལས་ཏེ་ལྕགས་ཀྱི་དྲ་བ་འདི་གོང་ཚད་འདི་ཚུ་སྒྲིག་ད་འབད་བའི་སྒང་ལས་ཏེ་ལྕགས་ཀྱི་དྲ་མིག་འདི་ཚུ་ལུ་འདི་གོང་ཚད་མཐོ་ཡང་མཐོ་ར་མཐོ་ཞུ་ནི་ལགས། ཏེ་གཅིག་འདི་ཨ་ནི་བཟུམ་འདི་ང་བཅས་ཀྱིས་འབྲུག་ནང་འཁོད་ལས་བཟོ་ཚུགས་པ་ཅིན་ཏེ་འདི་དྲག་ནི་མས་པ། ཏེ་འདི་ང་བཅས་ཀྱིས་འབྲུག་ནང་འཁོད་འདི་བཟོ་མི་ཚུགས་པས་ལགས། ཏེ་ཕྱི་རྒྱལ་ཁབ་ར་བརྟེན་དགོ་པས། ཨ་ནི་འབད་ནི་འདི་གིས་ཏེ་རོགས་མ་དངུལ་ནང་འཁྲི་འགྱོ་དགོ་པས། མ་དངུལ་མེད་པའི་སྒང་ལས་ཏེ་ང་བཅས་ཀྱིས་ཏེ་ག་དེམ་ཅིག་འགྲོ་དོན་འབད་དེ་འབད་ས་ཅིག་རུང་ཏེ་ཨ་ནི་འདི་གོང་པ་རེ་རེ་ནང་ལུ་ཁྱབ་ཚུགས་པ་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་དཀའ་ངལ་ཡོདཔ་འདི་ག་ར་གིས་ར་མཁྱེནམ་མས། དེ་འབདཝ་ད་ལུ་ད་མཐའ་མཇུག་ཁར་ཏེ་ག་ཏེ་གི་ཐད་ལས་འབད་རུང་མ་དངུལ་འདི་ར་ཨིན་མས་ལགས། ད་མེད་པར་བ་ཆུ་ཤུ་བ་ལོག་ཤོག་ག་ཟེར་ཏེ་སླབ་དོ་བཟུམ་སྦེ་གི་ཏེ་བློ་དང་འདྲ་ཡ་ལགས། ལགས་ལགས། ད་རུང་གོ་སྐབས་ཕུལ་གེ་ལགས་ང་མ། རོགས་གཞུང་བཀའ་དྲིན་ཆེ་ནི་འདི་གིས་ཏེ་སོ་ནམ་ཞིང་ལམ་འདི་ཏེ་སྤྱི་འོག་ནང་འཁོད་ནང་ལུ་ཏེ་མང་ཤོས་ཅིག་ནང་ལུ་ཁྱབ་སྟེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་སྤྱི་འོག་ལ་ལུ་ཅིག་ནང་ལུ་ཏེ་ག་བཟུམ་འདུག་ཟེར་ཞུ་བ་ཅིན་ཏེ་བཟའ་སྤྱོད་འབད་ས་ཡོད་མི་གི་སྐམ་ཞིང་དང་ཆུ་ཞིང་འདི་ཚུ་མང་སྦེ་གི་ཏེ་ཁྱིམ་གུང་པ་མང་སྦེ་ཡོད་ས་ནང་ལུ་ཏེ་རོགས་སྣུམ་འཁོར་ལམ་ཏེ་ཏག་ཏག་འོང་འབདཝ་ད་ལུ་ཏེ་ཨ་ཙི་ཏེ་ལམ་ཐག་རིང་ནི་འདི་གིས་ཏེ་རོགས་སོ་ནམ་གྱི་ཐོན་སྐྱེད་ག་བཟུམ་ཐོན་ཏེ་ར་འབད་རུང་ཏེ་ཡར་མར་ཏེ་འབག་འགྱོ་ནི་ནང་ལུ་གནམ་མེད་ས་མེད་ཀྱི་ཏེ་དཀའ་ངལ་ཐོན་ཏེ་འདུག་ཞུ་ནི་ལགས། ཏེ་འདི་ལུ་ཏེ་མ་པ་ང་བཅས་ནཱ་རྒེད་འོག་གི་ཁ་ཐུག་ལས་རོགས་འཆར་གཞི་བརྩམ་པའི་སྐབས་ལུ་ཏེ་ཁག་ཆེ་ག་ཏེ་ཡོདཔ་ཨིན་ན་བལྟ་སྟེ་གི་སྦེ་ཏེ་འཆར་གཞི་འདི་གི་ཏེ་ཨ་ནེ་སྦེ་ར་བཙུགས་དོ་ཞུ་ནི་ལགས། ཨིནམ་ད་ལུ་ཏེ་ཨ་ཙི་ཅིག་ཏེ་རྫོང་ཁག་གི་ཁ་ཐུག་ལས་ཡང་འདི་ལུ་ཏེ་ས་གནས་སྡེ་ཁག་ལུ་བྱོན་ཏེ་གི་སྦེ་ཨ་ཙི་ཅིག་ཏེ་ཁག་ཆེ་ཡོདཔ་མེདཔ་ཀྱི་ཨ་ཙི་ཅིག་ཞིབ་འཚོལ་ཅིག་གནང་སྟེ་གི་སྦེ་ཏེ་ལ་ལུ་ཅིག་ནང་ལུ་ཏེ་ཁྱིམ་གུང་པ་རོགས་ག་ལམ་ལས་ཨ་ཙི་ཐག་རིང་ས་ཨིན་ནི་འདི་གིས་ཏེ་ཨ་ཙི་འདི་གིས་ཏེ་ཕན་ཐོགས་མ་ཚུགས་པར་འདུག་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ནཱ་ལས་འཆར་གཞི་བརྩམ་པའི་སྐབས་ལུ་ཏེ་མར་རྫོང་ཁག་གི་ཁ་ཐུག་ལས་ཨ་ཙི་ཅིག་ནཱ་ཞིབ་དཔྱད་ཅིག་གནང་བར་བྱོན་ཏེ་ཏེ་དཀའ་ངལ་ཡོདཔ་མེདཔ་ཀྱི་ཨ་ཙི་ཅིག་སེལ་གནང་ཚུགས་པ་ཅིན་ཏེ་འདི་ལུ་བཀའ་དྲིན་ཆེ་ནི་མས་ཞུ་ནི་ལགས། ལགས། ཁྲི་འཛིན་ལགས་འདི་ལུ་ད་ད་ལྟོ་ཁོ་ར་གིས་ཞུ་ཐངས་ལྟར་འབད་བ་ཅིན་ད་མ་གཞི་གི་འཆར་གཞི་བརྩམ་ཐངས་འདི་ག་ར་གིས་མཁྱེན་པས་ཏེ་ལགས། ད་སྤྱི་འོག་འཛོམས་འདུ་བཅུག་སྟེ་གི་སྦེ་ཏེ་སྤྱི་འོག་ཚོགས་པ་གིས་སྦེ་ཏེ་གཙོ་རིམ་འདི་ཚུ་ནང་ཡང་ཏེ་རྒེད་འོག་ཚོགས་འདུ་ནང་བཙུགས། རྒེད་འོག་ཚོགས་འདུ་ལས་སྦེ་རྫོང་ཁག་ཚོགས་འདུ་ལུ་བཙུགས་ཏེ་གི་སྦེ་ར་དེ་སྦེ་ཕུལཝ་ཨིན་སྨོ་ལགས། ད་ཨ་ནི་འབདཝ་ད་ལུ་ད་མི་སེར་ལུ་རག་ལསཔ་ཨིན་ན་ཚོགས་པ་ལུ་རག་ལསཔ་ཨིན་ན་ད་རྒེད་འོག་ཚོགས་སྡེ་ལུ་རག་ལསཔ་ཨིན་ན་ཧ་མ་གོ་ཟེར་བའི་གི་ལོ་རྒྱུས་བཟུམ་ཅིག་ཨིན་མས་ལགས། ཨ་ནི་འབདཝ་ད་ལུ་རོགས་རྫོང་ཁག་ཁ་ཐུག་ལས་ར་རོགས་འཆར་གཞི་འགོ་དཔོན་འབད་རུང་ཏེ་འབྲེལ་བ་ཡོད་པའི་འགོ་དཔོན་ཚུ་འོང་སྟེ་གི་སྦེ་འདི་ནང་ལུ་ཨིན་ན་མེན་ན་ཏེ་བརྟག་དཔྱད་འབད་ནི་དང་ཞིབ་དཔྱད་འབད་དེ་གི་སྦེ་ཏེ་འདི་མཐའ་མཇུག་གི་འཆར་གཞི་བཟོ་བ་ཅིན་མི་དྲག་ག་ཟེར་ལགས། སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་འདི་ད་ལྟོ་ང་བཅས་རྒེད་འོག་གི་རྒེད་དྲུང་གིས་ཞུ་མི་འདི་བདེན་ཟེར་ཞུ་ནི། ལ་ལུ་ཅིག་ང་བཅས་ཨ་ནི་སོ་ནམ་ཞིང་ལམ་འབགཔ་ད་ལུ་སོ་ནམ་ཞིང་ལམ་བཏོནམ་ད་ལུ་ཁོང་འདི་ཚུ་ག་དེ་ག་དེ་སྨོ་ག་དེ་སྦེ་མནོ་ཤེས་ཐོནམ་སྨོ་ཟེར་བ་ཅིན་ས་གི་སྐོར་ལས་ར་མནོ་ཤེས་ཐོནམ་ཨིན་ལགས། སོ་ནམ་མི་སེར་སོ་ནམ་པ་འབདཝ་ལས་སོ་ནམ་གྱི་ས་གཞི་ས་སྟེང་འདི་ཚུ་ག་ར་ལམ་གྱིས་འབག་སྦེ་འབདཝ་ད་ལུ་ཁོང་འདི་ཚུ་ག་ཅི་སྦེ་ག་ཅི་ལུ་བརྟེན་ཏེ་བཟའ་ནི་ཨིན་ན་ཟེར་ཁོང་འདི་ཚུ་གིས་ས་གི་རྙོག་འཛིང་ཐོནམ་ལས་འདི་གི་ཐད་ཁར་ལྷོདཔ་ད་ལུ་ཨ་ནི་གི་དཀའ་ངལ་འདི་གནམ་མེད་ས་མེད་བྱུང་ཟེར་མས་ལགས། ཨ་ནི་སོ་ནམ་ཞིང་ལམ་ཁོང་འདི་ཚུ་གིས་འབག་ནི་ཟེར་མི་སེར་ལ་ལུ་ཅིག་གིས་འབག་ནི་ཟེར་མི་སེར་གུང་པ་དཔེ་འབད་བ་ཅིན་མི་སེར་གུང་པ་10གྱི་མནོ་ཤེས་མེད་པའི་ལག་མཐིལ་ནང་མས། མི་སེར་གུང་པ་ལྔ་དེ་ཅིག་གིས་ཨ་ནི་གི་རྙོག་འཛིང་ཐོནམ་མས་ལགས། དེ་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ཀྱི་དཀའ་ངལ་ར་བྱུང་ཟེར་མས་ལགས། ལགས། བཀའ་དྲིན་ཆེ་ལགས། ད་དཀའ་ངལ་འདི་འདུག། ལོགས་ཅིག་ཁ་ལས་མཐུན་རྐྱེན་འདི་དགོ་པས་ཟེར། ད་འདི་ཚུ་ཡང་ད་དཀའ་ངལ་ག་དེ་སྦེ་ཞུ་ནི་མི་ཤེས་པས་ལགས། ཨ་ནི་འབདཝ་ད་ལས་རིམ་གཟིགས་ཏེ་ཞུ་སྟེ་འབད་བ་ཅིན་ད་སོ་ནམ་དང་ནགས་ཚལ་ལྷན་ཁག་འབད་རུང་འདྲ་རྫོང་ཁག་ལྟེ་བ་འབད་རུང་འདྲ་འདི་ཚུ་ཡང་ད་ལས་ཕར་འདི་ཐུགས་བཞེད་གནང་དགོ་པའི་གི་གནད་དོན་ལེ་ཤ་ཅིག་ར་ད་ནཱ་ལས་ཞུ་དོ། ད་ང་རའི་ཁ་ཐུག་ལས་རྩ་འགེངས་ཏེ་ཕུལ་དོ་ལགས། ད་འདི་ཐུགས་ཁར་བསྣམས་གནང་ཞུ་ནི་ལགས། ལགས་ལགས། ང་བཅས་ར་ནཱ་རྡོ་རུམ་གཡུས་སྒོ་ནང་ལུ་འབད་བ་ཅིན་ལགས། ཏེ་དཀའ་ངལ་ག་དེ་སྦེ་ཡོད་ཟེར་བ་ཅིན་ཞིང་ཆུ་གི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཡོད་ལགས། ཏེ་མ་གཞི་ད་ཡར་གཞུང་གིས་ཏེ་མ་དངུལ་འདི་འབོར་རེ་ཆེ་ཏོག་ཏོ་སྦེ་གནང་གནང་ས་ར་འདུག་ལགས། ཏེ་གནང་སྟེ་འབད་རུང་ཏེ་མི་རེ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 ་བཞིན་དཀའ་ངལ་སེལ་ནི་འདི་ཏེ་གནམ་མེད་ས་མེད་ཏེ་ལཱ་ཁག་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ ཏེ་མ་དངུལ་འདི་གནངམ་སྦེ་ཏེ་ནཱ་རྫོང་ཁག་ལས་སྦེ་ནཱ་རྒེད་འོག་ལུ་ལྷོདཔ་ད་ལགས། ཏེ་རྒེད་འོག་བདག་སྐྱོང་འདི་ཚུ་གིས་ལགས་མ་དངུལ་འདི་བགོ་བཀྲམ་འབདཝ་ད་ལུ་ལགས་ཞིབ་ཅིག་ཅིག་ལེགས་ཤོམ་སྦེ་ཁ་གསལ་སྦེ་ལགས་ཊཱནསི་པ་རེན་སི་ལགས་མེད་པ་ལགས། ཏེ་ཨ་ནི་སྦེ་ཏེ་མི་སེར་དང་གཅིག་ཁར་ལུ་ཏེ་བསྟུན་གྲོས་ཅིག་ནང་བཙུགས་སྦེ་ལགས། ཏེ་ཨ་ནེམ་ཅིག་གནང་ཐབས་བཟུམ་སྦེ་ཡོད་པ་ཅིན་ཏེ་དཀའ་ངལ་འདི་སེལ་ཚུགས་མས་ཟེར་ཞུ་ནི་ལགས། ཏེ་བ་ཇེཊ་འདི་ཡར་ལས་ཕར་གནང་སྟེ་ར་འབད་རུང་ཏེ་མི་སེར་དང་གཅིག་ཁར་བསྟུན་གྲོས་མ་འབད་བར་སྦེ་ཏེ་ཨ་ཙི་ཙི་ནང་མི་བཅུག་སྦེ་ཏེ་བ་ཇེཊ་འདི་ལག་ལེན་འཐབ་ད་པ་ཅིན་ཏེ་མི་གཅིག་དང་གཉིས་ལུ་ཕན་པ་སྦེ་བྱུང་། ང་གིས་ཨ་ནི་སྦེ་ང་ར་གི་རྒེད་འོག་ནང་ལུ་ང་ར་གི་ད་ལྟོ་གཡུས་སྒོ་ནང་ལུ་འབད་བ་ཅིན་ཨ་ནི་བཟུམ་སྦེ་མཇལ་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཡང་ད་ལྟོ་ཞིང་ཆུ་ཞིང་གི་ལཱ་འབད་བའི་འཕྲོ་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མི་ང་བཅས་མར་དོ་རུམ་གཡུས་ཚན་ནང་བཟུམ་ཅིག་འབད་བ་ཅིན་ཏེ་མི་ཏེ་ང་བཅས་རྩ་བ་ཏེ་40དེ་ཅིག་འདུག་ལགས། བཟའ་མི་ལགས། ཨ་ནི་ཞིང་ཆུ་རྐང་གཅིག་ལས་ལྷག་མིན་འདུག་ལགས། ཏེ་ཨ་ནི་ཞིང་ཆུ་རྐང་གཅིག་ལས་ལྷག་མིན་འདུག། ཨ་ནི་ཞིང་འདི་ཆུ་དང་གཅིག་ཁར་ལུ་ལག་ལེན་འཐབ་དགོཔ་ལས་བརྟེན་ཏེ་ཏེ་ཨ་ནི་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་འདུག་ལགས། ཏེ་མི་གཅིག་གིས་འོང་རུང་ངེ་གི་ཆུ་ཨིན་ཟེར། མི་གཉིས་ཀྱིས་འོང་རུང་ངེ་གི་ཆུ་ཨིན་ཟེར། ཏེ་གཅིག་གཅིག་གིས་འཐབ་འཛིང་འབད་དེ་ཏེ་ཨ་ནི་བཟུམ་མའི་དཀའ་ངལ་ད་ལྟོ་བྱུང་སྟེ་ར་ད་ལྟོ་ཡང་བྱུང་སྟེ་ར་ཡོད་ལགས། ཏེ་ཨ་ནི་བཟུམ་འབད་བའི་སྐབས་སུ་ལུ་ཏེ་ང་བཅས་ནཱ་རྒེད་འོག་ནང་ལུ་ལགས་ཏེ་ཞིང་ཆུ་ཅིག་ཏེ་ཨ་ཙི་ཙི་ཏེ་མ་བཏུབ་བཏུབ་ཅིག་སྦེ་ཏེ་གཞུང་ལས་སྦེ་ཏེ་ག་ཏེ་ལས་ཅིག་བཏོན་ནི་ཅིག་ཡོད་ག་ལགས། ཨ་ནི་ཅིག་དཀའ་ངལ་སེལ་གནང་པ་ཅིན་ལགས་ཏེ་ང་བཅས་ཡང་གནམ་མེད་ས་མེད་ལཱ་འབད་རུང་རྒྱལ་ཐག་ཡང་ནི་མས་ཟེར་ཞུ་ནི་ལགས། གཉིས་པ་ཅིག་ལུ་ལགས་སོ་ནམ་ཞིང་ལམ་གྱི་ཐད་དུ་ལྷོདཔ་ད་ལུ་ཡང་ད་གཞུང་གིས་མ་གནངམ་འདི་རྩ་ལས་པུ་ར་མེན་པས་ལགས། གཞུང་གིས་གནང་ནུག་ལགས། གནངམ་དང་གཅིག་ཁར་ལུ་ཏེ་སོ་ནམ་ཞིང་ལམ་འདི་ལགས་ཏེ་ལ་ལུ་ཁ་ཐུག་ལུ་ཕན་ཐོགས་རྩ་ལས་ར་མ་བྱུང་པས་ཟེར་ཞུ་ནི་ལགས། འདི་གནམ་མེད་ས་མེད་གཞུང་གི་མ་དངུལ་འདི་འཕྲོ་བརླག་སྦོམ་སྦེ་ར་བྱུང་ནུག་ཟེར་ཞུ་ནི་ལགས། ཏེ་ལ་ལུ་ཁ་ཐུག་ལུ་འདི་ཏེ་དགོཔ་སྦེ་ཡོད་དེ་འབད་རུང་ཏེ་མི་ད་ལྟོ་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་མི་ནང་ལས་གནང་བ་ལེན་དགོ་པས་ཟེར་མེད་པ་ལགས། གནང་བ་ལེནམ་ད་ལུ་གཅིག་ཁར་ལུ་གཅིག་གིས་གཅིག་གིས་སྦེ་ཏེ་ངེ་ཡང་མ་རངམ་ད་ཨ་ནི་བཟུམ་སྦེ་གནང་བ་བྱིན་མ་བཏུབ་པས། ད་ལྟོ་དཔེ་མ་ཤེས་ན་ད་ལྟོ་ང་བཅས་ར་མར་དོ་རུམ་གཡུས་ཚན་གྱི་ལཱ་མར་ང་བཅས་ཀྱི་མི་མང་གི་ལཱ་ཁང་ཅིག་ཨིན་ལགས། ཨ་ནི་ནང་ལུ་ཏེ་ང་བཅས་ད་ལྟོ་ག་རི་ལམ་གྱི་ཐད་དུ་ད་ལྟོ་ང་བཅས་ནཱ་ད་ཁྲི་འཛིན་ཁོ་ར་གིས་མཁྱེན་ས་ཡོད། རྫོང་བདག་གིས་མཁྱེན་ས་ཡོད་ལགས། ད་ག་རི་ལམ་གྱི་ཐད་དུ་ལྷོདཔ་ད་ལུ་ད་མི་མང་གི་ཕན་བདེ་གི་ཏེ་ལཱ་ཁང་ཅིག་ཨིན་པས། ཏེ་ག་རི་ལམ་འདི་ཏེ་ང་བཅས་ར་སྟབས་བདེ་ས་ཅིག་ལས་སྦེ་གཞུང་གིས་མ་དངུལ་གནང་སྟེ་ར་འབད་རུང་འགྲོ་སོང་ཉུངམ་འགྱོ་མི་མང་ལུ་ཕན་བདེ་ཅིག་འབྱུང་མི་གི་འཆར་གཞི་ཅིག་བརྩམ་དགོ་པས་པ་ལགས། ཏེ་ཨ་ནི་བཟུམ་སྦེ་མེན་པར་འབད་ཞིནམ་ལས་ཏེ་གནམ་མེད་ས་མེད་ཨ་ཙི་སྟབས་མ་བདེཝ་སྦེ་ལཱ་ཁང་གི་ནང་ལུ་མེན་པར་འབད་ཞིནམ་ལས་ཏེ་མ་པ་ལམ་འདི་བཏོན་ནུག་ལགས། བཏོན་ནི་འདི་ལགས། བཏོན་ཏེ་འབད་དེ་འབད་རུང་ཏེ་མི་མང་གུ་ལུ་ལཱ་ཁང་ལུ་ཕན་མ་ཐོགས་པས། ཏེ་མི་རེམ་ཉིནམ་གི་ཕན་ཐོགས་པས། ཏེ་གཞུང་གི་མ་དངུལ་ཨ་ནི་བཟུམ་སྦེ་འཕྲོ་བརླག་འགྱོ་ནུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འཕྲོ་བརླག་བཏང་སྟེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཁ་ཐུག་ལུ་གསོལ་འདེབས་ཅིག་ག་དེ་སྦེ་ཞུ་ནི་ཟེར་ཞུ་བ་ཅིན་ལགས། ད་ཡར་ལས་ཕར་མ་དངུལ་གནངམ་ད་ལགས། ད་རྒེད་འོག་རྫོང་ཁག་ལས་སྦེ་རྒེད་འོག་འོངམ་ད་ལུ་ཏེ་ང་བཅས་མི་སེར་ལུ་འགྲོ་སོང་བཏངམ་དང་གཅིག་ཁར་ཏེ་གནམ་མེད་ས་མེད་ཀྱི་བསམ་པ་རྒྱ་ཆེ་ས་ལས་ལྷག་བསམ་རྣམ་དག་གི་ཐོག་ཁ་ལས་སྦེ་མི་སེར་ལུ་ཕན་པ་འདུག་ག་མིན་འདུག་ག་ལགས། ཨ་ནི་འདི་དབྱེ་ཞིབ་ཞིནམ་ཟེར་ནི་འདི་ཏེ་ནཱ་རྒེད་འོག་བདག་སྐྱོང་གི་ཁ་ཐུག་ལས་ར་ང་གིས་འདི་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་ནི་ད་གསུམ་པ་ཅིག་ཐད་དུ་ལྷོདཔ་ད་ལུ་ནཱ་བུ་གིས་ཨ་ནི་ང་བཅས་ཤར་ཕྱོགས་གཡུས་ཁ་ལུ་ཏེ་མང་ཤོས་ར་ཏེ་གུང་སྟོང་གི་ལོ་རྒྱུས་ཐོནམ་མས་པ་ལགས། ཏེ་ཨ་ནི་གུང་སྟོང་གི་ལོ་རྒྱུས་ཐོནམ་ད་འདི་ལགས་རོགས་ན་གཞོན་ཨ་ལུ་འདི་ཚུ་ཀི་ལཱསི་12 10 པཱསི་ཨའུཊ་ཨ་ལུ་འདི་ཚུ་མང་ཤོས་ར་ནཱ་གཡུས་ཁར་འདུག་ལགས། གཡོག་མ་ཐོབ་པར་སྦེ་ནཱ་སྡོད་མི་འདུག་ལགས། ནཱ་ཏེ་སོ་ནམ་གྱི་ལཱ་འདི་འབད་དེ་ལགས་རོགས་གནམ་མེད་ས་མེད་རྩ་འགེངས་ཏེ་ཏེ་རོགས་ལ་ལུ་གིས་ཁོང་གི་པྲོ་ཇེཀཊ་གི་ཁ་ཐུག་ལས་ཏེ་རྒྱབ་སྐྱོར་ཅིག་གནང་པ་ཅིན་ཟེར་ལགས། ཏེ་ག་ཅི་སྨོ་ཟེར་ལ་ལུ་རོགས་བ་གསོ་སྐྱོང་འབད་ནི་གི་སྤྲོ་བ་འདུག་ལགས། ལ་ལུ་ཤ་མོ་གི་གསོ་སྐྱོང་འབད་ནི་གི་སྤྲོ་བ་འདུག་ལགས། ཏེ་ཨ་ནི་བཟུམ་སྤྲོ་བ་ཡོདཔ་ད་ལུ་ཏེ་རོགས་ཐབས་དང་གནས་སྐབས་ཏེ་རང་ལས་མེད་དེ་འབད་རུང་རོགས་ལས་འཚོལ་དགོ་པས་སྨོ་ལགས། འཚོལ་ཐབས་ཅིག་ཁར་ལུ་ཏེ་ང་བཅས་ནཱ་ལུ་གཡུས་སྒོ་ནང་ལུ་ཏེ་ཨ་ནི་བཟུམ་གྱི་ཁྱད་ཆོས་མིན་འདུག་ལགས། ཏེ་སོ་ནམ་ལས་རོགས་པ་ཏེ་ཡོད་དོ་འོང་ལགས། ཡོད་དེ་འབད་རུང་ཁོང་ལུ་ཨ་ནི་བཟུམ་གྱི་གོ་བ་བརྡ་སྤྲོད་དེ་སྤྲོད་དོ་ག་མ་སྤྲོད་དོ་ང་གིས་ཏེ་ཞུ་མི་ཤེས་པས། ཏེ་ད་ཁོང་གིས་ང་ལུ་བསམ་འཆར་བསྡུ་ལེན་འབད་དེ་ལགས། ང་བཅས་བ་གསོ་སྐྱོང་འབད་དགོ་པས། འབདཝ་ད་ལུ་ད་རིས་ནངས་པ་ཡར་ལུ་ཐིམ་ཕུག་ལས་CSI ཟེར་མི་གི་མ་དངུལ་ཅིག་གྲོགས་རམ་ཅིག་འདུག་ཟེར་སྨོ་ལགས། ཏེ་ཨ་ནི་འདི་ང་བཅས་ནཱ་རྒེད་འོག་བདག་སྐྱོང་ནང་ལུ་ཞུཝ་ད་ལུ་ཁོང་གིས་མི་ཤེས་ཟེར་ཏེ་ཨ་ནི་བཟུམ་སླབ་མས་ཟེར། ལགས། ཏེ་ཨ་ནི་བཟུམ་གོ་བ་ཏེ་ཡར་ལས་གཞུང་ལས་བཀའ་གནང་སྟེ་འབད་རུང་ཏེ་ནཱ་བཀའ་གནང་སྟེ་འབད་རུང་ཏེ་ཨ་ནི་གི་ཏེ་ང་བཅས་མི་སེར་ལུ་ཏེ་གོ་བ་བརྡ་སྤྲོད་སྤྲོད་ནི་འདི་ལས་ཏེ་ནཱ་རྒེད་འོག་བདག་སྐྱོང་འཐུས་ཚོགས་ལུ་ར་ཕོགཔ་མས་ལགས། ལགས། ད་རིས་ནངས་པ་ང་བཅས་ར་གྲོང་སྡེ་ནགས་ཚལ་ཟེར་ཅིག་ཟེར་ཞུ་ཨ་ནི་ཅིག་འབད་ནུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ཆུ་གི་རྐ་འདི་གནམ་མེད་ས་མེད་སྐམ་སྟེ་ལགས། སྐམ་ད་ཅིག་ཁར་ལུ་ཏེ་ང་བཅས་ཀྱིས་ར་ད་ཨ་ཙི་ཙི་རོགས་ཤེས་མི་འདི་ཚུ་ལུ་དྲིས། ཨ་ནི་འབདཝ་ད་ལུ་གྲོང་སྡེ་ནགས་ཚལ་འདི་ གཞི་བཙུགས་བཙུགས་ཞིནམ་ལས་ལགས། ཏེ་ང་བཅས་ར་གཡུས་སྒོ་མི་འདི་ཚུ་གིས་ལགས་གནམ་བྱཱར་ལུ་ལགས་ད་ང་བཅས་ར་ཞིང་གི་ལཱ་བཟོ་ཞིནམ་བཟོ་བའི་མཐའ་མ་ལུ་ཏེ་ཕར་རི་ཁ་ལུ་འགྱོ་ཞིནམ་ལས་ཏེ་མར་ཀེཊ་འདི་ག་དེ་སྦེ་ཐོབ་ཨིན་ན་ང་གིས་མི་ཤེས་ལགས། ང་བཅས་གཡུས་སྒོ་གི་ལྟག་ལས་ཕར་ཏེ་ཞིང་ག་ར་ད་ག་ར་བཟོ་སྦེ་ལགས། ད་ཞིང་གི་ཆུ་གི་ཏེ་ཆུ་གི་ཡང་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ཡང་ཏེ་ནཱ་རོགས་ནཱ་ཕོ་རེསཊ་གཱཌ་འདི་ཚུ་པུ་ར་ནཱ་རྒེད་འོག་ནང་ལས་ཕར་བཙུགས་བཞག་ནུག་པ་ལགས། ཏེ་ཨ་ནི་འདི་ཚུ་གི་ཏེ་གནམ་མེད་ས་མེད་ཞིབ་འཚོལ་ཅིག་འབད་དགོཔ་སྦེ་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ཏེ་ཤིང་འདི་མེད་པ་ཅིན་ཏེ་ང་བཅས་ར་གི་ནང་ལུ་ང་བཅས་ར་གི་ལི་ཝིང་ཐིངསི་ཨིན་མས་པ་སྨོ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ལུ་གནམ་མེད་ས་མེད་ཐོ་ཕོགཔ་མས། ཏེ་ཞིང་ཆུ་ཡང་སྐམ། འཐུང་ཆུ་ཡང་སྐམ། ཏེ་མི་རང་གི་ཁེ་ཀོ་གི་ཡོད་མི་འདི་ཚུ་ནི་ཡར་རི་ཁ་ལས་ཕར་གཟིགས་ཤིང་ག་ནོ་ས་བཏོག། དེ་འབག་འོང་མར་བ་ཛར་ལས་ཕར་བཙོང་། ཏེ་ཨ་ནི་བཟུམ་སྦེ་དཀའ་ངལ་ཅིག་མས་ཟེར་ཞུ་ནི་ལགས། ལགས། ཏེ་ཨ་ནི་འདི་ཚུ་ཡང་ཏེ་ནཱ་རོགས་རྒེད་འོག་གི་ནང་ལུ་སོ་ནམ་བ་བུ་ཡང་བཀལ་བཞག་ནུག། ཏེ་སྒོ་ནོར་བ་བུ་ཡང་བཀལ་བཞག་ནུག། ཏེ་བདག་སྐྱོང་འདི་ཚུ་བཀལ་བཞག་ནུག། ཨ་ནི་གིས་ཨ་ཙི་ཙི་ལགས། ད་མ་པ་ཕྱག་ལཱ་འདི་མངམ་སྦེ་ལགས། མང་སྟེ་འབད་རུང་ཏེ་གཞུང་གི་ཕྱག་ལཱ་འདི་མང་སྟེ་འབད་རུང་ཏེ་ཨ་ཙི་ཙི་ཨ་ནི་བཟུམ་མའི་དཀའ་ངལ་ཡོད་མི་འདི་ཚུ་ཏེ་ཐད་ཀར་དུ་ཏེ་ཁོང་ར་གིས་ར་ཞིབ་འཚོལ་ཅིག་གནང་། ཏེ་ང་བཅས་ཀྱིས་ཕར་ཞུ་སྟེ་འབད་རུང་ཏེ་འདི་ལུ་ངོས་ལེན་ཐད་ཀར་དུ་གནང་སྦེ་ཏེ་ཞིབ་འཚོལ་ཕུལ་སྦེ་ཏེ་ཨ་ནི་འདི་ཚུ་ཏེ་གནམ་མེད་ས་མེད་པི་རི་སརབ་འབད་ནི་གི་འབད་དགོ་མི་འདི་ཏེ་ག་གཞུང་གི་ཏོ་ལོབ་ཟ་མི་རྐྱངམ་ཅིག་ལུ་ཨིན་ཟེར་མེན་ལགས། ང་བཅས་ར་འབད་རུང་མི་ནགཔ་ར་ཨིན་ཏེ་ར་འབད་རུང་ཏེ་ང་བཅས་ར་གི་ལུ་ཡང་འགན་ཁུར་ཕོག་མི་སྨོ་ལགས། ཏེ་རང་གིས་ཕར་ཞུ་བའི་སྒང་ལས་རོགས་ལས་ཕར་ངོས་ལེན་འབད་མ་བཏུབ་པའི་སྒང་ལས་ཏེ་རང་རྐྱངམ་ཅིག་གོ་དོ་བཟུམ་སྦེ་ཏེ་རང་ ལགས་སོ། བཀའ་དྲིན་ཆེ་ཨ་མ། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་ཡང་ཏེ་ནཱ་ལས་འབད་འབདཝ་ད་རང་གི་གཡུས་སྒོ་རང་གི་རྒེད་འོག་ལུ་ཤ་ཚ་བའི་གི་གཏམ་ཨིན་མས། ད་ལྟོ་ལོགས་ཅིག་ཁ་ལས་ད་རང་ལུ་མ་བཏུབ་ནི་འདི་གིས་སྤྱིར་བཏང་རྒེད་འོག་གི་གནས་སྟངས་ར་འདི་བཟུམ་ཡོད་པའི་གི་ཏེ་ལོ་རྒྱུས་ཞུ་འབད་བ་ཅིན་འདི་གིས་རང་གི་རྒེད་འོག་ལུ་ཏེ་གནོད་པ་དང་ཕན་པ་ག་དེ་སྦེ་འོང་ག་ང་ཞུ་ནི་མེད། ཅིག་རོགས་མར་གཡུས་སྒོ་ནང་ལུ་མ་ལྷོད་ད་ཞིང་ཆུ་འདི་དཀའ་ངལ་ལས་ཟེར་བ་ཅིན་ད་འགན་འཁྲི་འདི་ཚོགས་པ་གིས་ར་གནང་དགོཔ་བཟུམ་སྦེ་མཇལ་ཡི་ལགས། ད་ག་ཅི་ལས་ཐད་རི་བི་རི་ཚོགས་པ་ལས་བརྒྱུད་དེ་འོང་དགོ་པས། ཅིག་ནཱ་ཁྲི་འཛིན་ལུ་ང་འདྲ་མཉམ་གོང་འཕེལ་ཟེར་དོ་ར་ཕྱོགས་རིས་མེད་ག་ཟེར་ད་མེད་པས་ར་གསུངས་ཏེ་ད་ཨ་ནི་ཐད་ཀར་ཅིག་ད་ཞིང་ཆུ་གི་སྐོར་ལས་ཅིག་མར་དོ་གོ་རུམ་ལུ་ལགས། ང་བཅས་ནཱ་ལས་འདི་ཚོགས་པ་ལས་བརྒྱུད་དེ་ར་ཨ་ནི་ཆུ་དུང་པའིཔ་དགོ་མི་འདི་ཚུ་ཆུ་དུང་པའིཔ་འདི་བཀྲམ་སྟེ་ར་ཡོད་ཟེར། དེ་འབདཝ་ད་ལུ་ཁོང་འདི་ཚུ་རྐ་ལས་ར་ཆུ་རྐ་ཡར་ལས་ར་སྐམ་འགྱོཝ་ད་ལུ་ང་བཅས་ཀྱིས་ཡང་འཆར་གཞི་འདི་བརྩམ་དགོ་པས་ལགས། ཨ་ནི་འདི་ཡར་ལས་ར་ཤིང་འདི་ཚུ་བཏོག། ཨ་ནི་སྦེ་འབད་ནི་འདི་ང་བཅས་ནཱ་བི་དུང་རྒེད་འོག་གི་རྐྱངམ་ཅིག་མེན་པར་གཞན་གྱི་རྒེད་འོག་ལས་ར་ང་བཅས་ཤིང་འདི་ཚུ་ཁྱིམ་རྐྱབ་ནི་ཤིང་འདི་ཚུ་ནཱ་ལས་འབག་ནི་བཟུམ་མཇལ་མས་ལགས། ག་ཅི་སྦེ་ཟེར་བ་ཅིན་རོགས་བར་མཚམས་ནཱ་ལས་མ་འབག་པ་ཅིན་ག་ཏེ་ལས་འབག་ནི་ཟེར། ནཱ་བི་དུང་རྒེད་འོག་ལུ་ཤིང་ཡོད་པ་ཅིན་ནཱ་ལས་ར་རོགས་གཞུང་ལས་ར་ཨ་ནི་བཟུམ་ཤིང་ཡོད་མི་གུ་ལས་མ་འབག་པར་ག་ཏེ་ལས་འབག་ནི་ཨིན་ན། ཡང་ལས་ནཱ་མེན་པར་གཞན་རྒེད་འོག་ལས་འབག་ནི་གི་ཤིང་མེད་པ་ཅིན་ནཱ་ལས་ར་འབག་ནི། གཞུང་གི་སྲིད་བྱུས་ལམ་ལུགས་དང་ཨ་ནི་དང་འཁྲིལ་ཏེ་གིས་འབག་འབགཔ་བཟུམ་ཅིག་ར་མཇལ་མས་ལགས། ང་བཅས་ཀྱི་ནཱ་རྒེད་འོག་བདག་སྐྱོང་དང་ང་བཅས་ཚུ་གིས་ཁོང་འདི་ཚུ་ལུ་མ་བྱིན་ཟེར་ད་ལུ་རྩ་ལས་ར་ཉན་མི་བཏུབ་པས་ལགས། གཞུང་གི་སྲིད་བྱུས་དང་ལམ་ལུགས་ར་རག་ལས་དགོ་ལགས། གཞུང་གི་སྲིད་བྱུས་དང་ལམ་ལུགས་ཚུ་བདག་འཛིན་འབད་དེ་སྦེ་རང་གི་མི་སེར་རང་གི་ཉེ་འདབས་ཀྱི་མི་སེར་དང་དེ་ལས་གཞན་གྱི་རྒེད་འོག་ལུ་བྱིན་ནི་འདི་གཞུང་ལས་གཞུང་ལྟེ་བ་ལས་ར་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་ར་འགྱོ་དགོ་ལགས། ལགས། ལགས་ཅིག་ད་ཅི་རོགས་ད་འདི་ལམ་ཅིག་བསྟན་ཏེ་ར་འབད་རུང་ད་རུང་འདི་ནང་གི་སྡོད་མི་གི་མི་ཏེ་རོགས་མི་སྡེ་ལུ་ཕན་ནི་མེན་པར་མི་རེ་རེ་གཉིས་གཉིས་ཀྱིས་ཕན་རླབས་བལྟ་སྟེ་གིས་སྦེ་ལམ་ཡང་སེལ་མི་སེལ་ཅིག་འདི་ནང་ངན་ལྷད་ཡོདཔ་བཟུམ་སྦེ་ར་འདུག་མས་ལགས། ཨ་ནི་འདི་ཁོང་ང་བཅས་རྒེད་འོག་ལས་འཆར་དངུལ་ལས་མེན་པར་ཁོང་འདི་ཚུ་ལས་བརྟེན་སྦེ་ཁོང་རང་རྐྱང་གི་ཐོག་ལས་མ་དངུལ་གཞན་ལས་འཚོལ་སྦེ་ཞལ་འདེབས་བླངས་སྦེ་ཨ་ནི་བརྟེན་ཏེ་མེན་མས་ལགས། ང་བཅས་རྒེད་འོག་ལས་འདི་ཨ་ནི་གི་ལམ་གྱི་ཐད་ཁར་ལྷོདཔ་ད་འདི་ང་བཅས་རྒེད་འོག་ལས་འདི་མ་དངུལ་འདི་ཤིག་གི་ཅིག་ཡང་སྤྲོད་ནི་མེད་ཟེར་ཞུ་ནི་ལགས། ལགས། ད་མ་པ་ད་ག་དེ་སྦེ་ཞུ་ན་མི་ཤེས་པས་ཏེ་ལགས། ད་ཕར་སླབ་ད་འཇམ་མས། རང་ལུ་ཕོགཔ་ད་ཏེ་ལཱ་ཁག་འདུག་ཏེ་ལགས། ད་བཟའ་ཚང་ཅིག་རང་གི་བཟའ་ཚང་ནང་ལུ་ཅིག་ཡོད་རུང་ར་ཚུ་ཏེ་འདི་གསོ་སྐྱོང་འཐབ་ནི་ལཱ་ཁག་འདུག། ཏེ་རོགས་ལུ་ཏེ་ཞུ་ད་འདི་ཡང་ལཱ་ཁག་འདུག། ཏེ་འདི་ཡང་ཐུགས་བཞེད་གནང་དགོ་འོང་ཟེར་མནོཝ་མས་ལགས། ལགས་སོ། ཁྲི་འཛིན་འོགམ་ལགས་མ་མི་ལུ་ལགས། ཅིག་ད་ག་ཏེ་ར་འབད་རུང་རང་གི་ད་ཅི་གུང་སྟོང་གི་ལོ་རྒྱུས་སླབ་འབདཝ་ད་རུང་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་གནད་དོན་ཐོན་འབདཝ་ད་རུང་རོགས་ན་གཞོན་ལེ་ཤ་འདུག་ཟེར་མས་ལགས། སྤྲོ་བ་འདུག་ཟེར་མས་ལགས། སོ་ནམ་དང་སྒོ་ནོར་ལུ། དེ་འབདཝ་ད་ལུ་ནཱ་རྒེད་འོག་ནང་ལྷོདཔ་ད་ར་རྒེད་འོག་ལས་རྒྱབ་སྐྱོར་ཅིག་དགོ་པས། ད་རོགས་ག་ནི་བ་སྐྱེད་ཚལ་ཉུང་མི་གིས་ཏེ་འདི་ནང་ལས་ཏེ་སྐྱིན་འགྲུལ་བུ་ལོན་ཅིག་ལེན་དགོ་པས་ཟེར་བ་ཅིན་ནཱ་བུ་གིས་ང་བཅས་ཀྱིས་མི་ཤེས་ཟེར་དེ་སྦེ་བཏང་མི་གིས་ཏེ་ཨ་ཙི་ཙི་མི་བཏུབ་འོང་ལགས། མོ་ར་གི་བསམ་འཆར་འབད་བ་ཅིན་ཏེ་རྒེད་འོག་ང་བཅས་རྒེད་འོག་ད་ཏེ་རྒེད་འོག་བདག་སྐྱོང་ལུ་ཤ་ཚ་སྟེ་གིས་ར་གསུངས་གསུངསམ་འོང་ཞུ་ནི་ལགས། ད་ང་བཅས་ཀྱིས་ཡང་མོ་གིས་གསུངས་མི་འདི་ང་བཅས་ངོས་ལེན་ཡོད་ཞུ་ནི་ལགས། ཏེ་འདི་ང་བཅས་ག་ར་ད་རྒེད་འོག་བདག་སྐྱོང་ལས་སྦེ་བརྒྱུད་དེ་གིས་སྦེ་ད་ང་བཅས་ག་ར་ཡར་རྒྱས་འགྱོ་བ་ཅིན་རྫོང་ཁག་ཡར་རྒྱས་འགྱོ་རྫོང་ཁག་ཡར་རྒྱས་འགྱོ་བ་ཅིན་ད་ང་བཅས་ག་ར་གཞུང་འདི་ཚུ་ཡར་རྒྱས་འགྱོ་ནི་གི་བསམ་འཆར་ཡོད་སྨོ་ལགས། དམིགས་ཡུལ་ཡང་ཨ་ནི་བཟུམ་ཡོད་ཞུ་ནི་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ད་ཨ་ནི་འདི་མ་འབདཝ་མེན་ཞུ་ནི་ལགས། ད་སྔོན་མ་འབད་བ་ཅིན་ཨི་རི་གེ་ཤཱན་ལགས་ཞིང་ཆུ་གི་པོརོབ་ལེམ་གྱི་དཀའ་ངལ་གྱི་ཨ་ནི་ཅིག་གསུངས་ནི་པ་ལགས་མོ་གིས། ཏེ་ཨ་ནི་ཡང་ང་བཅས་སེལ་སེལ་ས་ར་ཡོད། སྔོན་མ་འབད་བ་ཅིན་ང་བཅས་ནཱ་བི་དུང་རྒེད་འོག་བཟུམ་ཅིག་འབད་བ་ཅིན་ད་ཅི་ཞུ་ཡི་སྨོ་ལགས། ད་ཞིང་ཆུ་གི་ཏེ་ལྷོདཔ་ད་འདི་དཀའ་ངལ་མེད་ཟེར། ད་ནཱ་ལས་ཕར་འདི་ང་བཅས་དཀའ་ངལ་འདི་ཏེ་འབྱུང་དོ་བཟུམ་ར་ཚོརཝ་མས་ཞུ་ནི་ལགས། ད་མོ་གིས་གསུངས་མི་འདི་བདེན་ཞུ་ནི། ད་འདི་འདི་ག་དེ་སྦེ་དཀའ་ངལ་འབྱུང་དོ་སྨོ་ཟེར་བ་ཅིན་ང་བཅས་ཀྱིས་འདི་འགྲོ་དོན་མ་འབདཝ་མེན་ཞུ་ནི་ལགས། ཞིབ་དཔྱད་མ་འབདཝ་མེན་ཞུ་ནི་ལགས། ད་འདི་ག་དེ་སྦེ་དཀའ་ངལ་འབྱུངམ་སྨོ་ཟེར་བ་ཅིན་ད་ང་བཅས་ཀྱིས་སྔོན་མ་ཨ་ནི་ཤིང་ཡོད་སྨོ་ལགས། ང་བཅས་ཀྱི་རི་ཁ་ཡ་རི་ཁ་ལུ་ཤིང་ཡོད་ལགས། ཏེ་ང་བཅས་ཀྱི་ཨ་ནི་ཞིང་ཆུ་དང་ཆུ་འདི་ཚུ་ག་དེ་ལས་ཐོནམ་སྨོ་ཟེར་བ་ཅིན་མངམ་ར་ཡ་ཨ་ནི་རོགས་ཤིང་ཡོད་ས་ལས་ཐོནམ་མས་པ་ལགས། ཏེ་ང་བཅས་ཀྱི་བི་དུང་རྒེད་འོག་ནང་འབད་བ་ཅིན་སྔོན་མ་འདི་ཞིང་ཆུ་དང་འཐུང་ཆུ་གི་འདི་དཀའ་ངལ་འདི་མ་པ་ལས་མིན་འདུག་ལགས། ད་རེས་ཡང་དཀའ་ངལ་འདི་མེད་བརྒྱ་ཆ་ལས་བརྒྱ་ཆ་ར་མེད་ཟེར་མི་འདི་ཞུ་ནི་མེད་ལགས། བརྒྱ་ཆ་ལས་60 70དེ་ཅིག་འདི་དཀའ་ངལ་སེལ་ས་ར་ཡོད། དེ་འབདཝ་ད་30 40འདི་དཀའ་ངལ་ཐོན་ཏེ་ཡོད་ཞུ་ནི་ལགས། ནཱ་ལས་ཕར་འདི་མ་འོངས་པ་ནང་འབད་བ་ཅིན་ཏེ་དཀའ་ངལ་འདི་བརྒྱ་ཆ་ར་བརྒྱ་ཆ་ར་ཐོན་ནི་གི་སྲིད་བཟུམ་ཅིག་སྦེ་མཐོངམ་མས་ཞུ་ནི་ལགས། དེ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ཕུག་ཡོད་ས་ལས་ཤིང་ཡོད་ས་ལས་ཏེ་གཞན་རྒེད་འོག་གི་ལྟོ་འབག་སྦེ་ཏེ་མོ་གིས་གསུངས་བཟུམ་ཅིག་སྦེ་ལྟོ་འབག་སྦེ་ཏེ་ཤིང་ཡང་ང་བཅས་ཀྱིས་ཏེ་ཕར་རི་ཁ་ལུ་འགྱོ་སྦེ་ང་བཅས་ཀྱིས་བདག་འཛིན་སྦེ་ཏེ་ལྟོ་འབག་བཅུག་མི་འདི་མི་ཚུགས་ཞུ་ནི་ལགས། འདི་འདི་ག་དེ་སྦེ་སྨོ་ཟེར་བ་ཅིན་རོགས་སྲིད་བྱུས་ལམ་ལུགས་དང་བསྟུན་ཏེ་གིས་སྦེ་ཏེ་ང་རོགས་ཆུ་དང་དེ་ལས་ཤིང་འདི་ཚུ་འདི་ང་བཅས་ཀྱི་རྒྱུ་ནོར་དཔལ་འབྱོར་ལོངས་སྤྱོད་ཀྱི་རྒྱུ་ནོར་ཨིན་མས་ལགས། ཏེ་ཨ་ནི་འདི་ཡོད་ས་ལས་མ་འབག་པ་ཅིན་ག་དེ་ལས་འབག་ནི་ཟེར། ཨ་ནི་འདི་ཏེ་ང་བཅས་ཀྱི་སྔོན་མ་ལགས་ང་བཅས་མ་འོངས་པའི་སྒང་ལས་སྔོན་མ་རྒེད་འོག་བདག་སྐྱོང་གིས་ཨ་ནི་བཟུམ་འདི་ཏེ་རོགས་འགྲོ་དོན་འབད་མི་གི་ཏེ་ཨ་ནི་གི་གཞི་གུ་འདི་ཚུ་ག་ར་ནཱ་གྲ་སྒྲིག་འབད་ཡི་ཞུ་ནི་ལགས། ཏེ་ང་བཅས་ཀྱིས་མི་གཞན་མ་འབག་ཟེར་བའི་སྒང་ལས་ཏེ་ང་བཅས་ལུ་དབང་ཚད་མིན་འདུག་ཟེར། གཅིག་འདི་ཨ་ནི་གི་དཀའ་ངལ་ཐོནམ་མས་ཞུ་ནི་ལགས། ཏེ་གཅིག་འདི་ན་གཞོན་གྱི་དཀའ་ངལ་ཨིན་མས་ལགས། ཏེ་ན་གཞོན་འདི་མོ་གིས་གསུངས་དོ་བཟུམ་ཅིག་འབད་བ་ཅིན་ལགས། ཏེ་ན་གཞོན་འདི་རོགས་ཀི་ལཱསི་12 དང་10 དེ་ལས་15 བལྟ་མི་ཡང་འདུག། རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་ཡོད་ནི་འདི་ཡོད་ཞུ་ནི་ལགས། ཏེ་ཡོད་དེ་ཡོད་དེ་འབད་ས་ཅིག་རུང་ཏེ་ན་གཞོན་འདི་ཚུ་ག་ར་ཡོད་མི་གུ་ང་བཅས་ནཱ་ཁྱད་འབག་སྦེ་ལཱ་བཀོལ་དོ་ལགས། འཇམ་འཇམ་མིན་འདུག་ཞུ་ནི་ལགས། ཏེ་ཁོང་གིས་འབད་མི་གི་ལཱ་འདི་ང་བཅས་ཀྱིས་ལགས་ང་བཅས་ཀྱིས་ཞུཝ་ད་ལུ་ཏེ་ཁོང་གིས་ར་སྤྲོ་བ་བཏོན་སྦེ་འབད་འོང་པ་ཅིན་ང་བཅས་ཀྱི་རྒེད་འོག་བདག་སྐྱོང་ནང་ལས་འདི་རྒྱབ་སྐྱོར་མ་འབད་དེ་ཅིག་ར་མེད་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ལོ་ལྔ་གི་རིང་ལུ་ཏེ་ང་བཅས་ཀྱིས་ནཱ་རྒེད་འོག་བདག་སྐྱོང་ནང་ལཱ་ག་ཅི་ར་འབད་ཡོད་ཟེར་བ་ཅིན་ཏེ་ཁོང་མི་སེར་འདི་ཚུ་འོང་མི་གི་ལཱ་འདི་ཏེ་ཁོང་ཕར་ལས་མི་སེར་འདི་ཚུ་གི་འཆར་གཞི་འོང་མི་འདི་ཚུ་འདི་ང་བཅས་ཀྱིས་རྒེད་འོག་བདག་སྐྱོང་འདི་ཏེ་ག་དེ་དྲག་དྲག་ཏེ་འགན་ཁུར་འབག་ཚུགསཔ་ཅིག་སྦེ་ར་ཕུལ་ཡི་ཞུ་ནི་ལགས། ཏེ་གཅིག་འདི་ན་གཞོན་འདི་ཚུ་གིས་ག་ཅི་སྦེ་གནམ་མེད་ས་མེད་སྤྲོ་བ་མ་བསྐྱེད་ག་ཟེར་བ་ཅིན་ཏེ་ང་བཅས་གཞུང་ལས་ཨ་ནི་བཟུམ་ཡོད་ཟེར་ཏེ་གཞུང་ལས་སྐྱིན་འགྲུལ་ཞུ་དོ་ལགས། སྐྱིན་འགྲུལ་གྱིས་ཨ་ནི་བཟུམ་འབད་མི་ཡོད་ཟེར་ཏེ་ག་ཅི་ག་དེམ་ཅིག་ཏེ་འོང་སྟེ་འབད་ས་ཅིག་རུང་ང་བཅས་ཀྱིས་ན་གཞོན་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཚུ་ཡང་འབད་ཡི་ཞུ་ནི་ལགས། ད་ཅི་མ་འབད་བར་ང་བཅས་ཀྱིས་ཤོབ་ཨིན་པས་ཟེར་བ་ཅིན་ང་བཅས་ནཱ་སྤྱི་འོག་ཚོགས་པ་འདི་ཚུ་ཡོད་ཞུ་ནི་ལགས། ཏེ་རོགས་རྫོང་ཁག་ནང་ལས་ཕར་འབད་རུང་ཏེ་རོགས་ཡར་གཞུང་ལྟེ་བ་ལས་འབད་མི་འདི་འབད་ས་ཅིག་རུང་ང་བཅས་ནཱ་གོ་བ་བརྡ་སྤྲོད་ནང་ལུ་བྱོན་སྦེ་ཏེ་ན་གཞོན་འདི་ཚུ་ལུ་གསུངས་ཡི་ལགས། ཏེ་ཨིན་དེ་འབད་ས་ཅིག་རུང་ན་གཞོན་འདི་ཚུ་གིས་འདི་ལཱ་ཨ་ནི་བཟུམ་འབད་ནི་གི་འདི་གནམ་མེད་ས་མེད་སྤྲོ་བ་འདི་མི་ཐོན་པས་ཞུ་ནི་ལགས། ཏེ་ང་བཅས་ཀྱི་རྒེད་འོག་བདག་སྐྱོང་ལས་ཁ་ཐུག་ལས་འབད་རུང་ན་གཞོན་འདི་ཚུ་ལུ་གོ་བ་བརྡ་སྤྲོད་འདི་འབད་འབད་ས་ར་ཡོད་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་རོགས་གཅིག་གིས་གཅིག་ད་མར་ལས་ཏེ་དྲི་བ་རེ་ཞུ་བསམ་འཆར་རེ་ཞུ་ད་ནཱ་ལས་དོགས་སེལ་གནང་འབདཝ་ད་ལུ་ད་ཅི་ག་ཅི་ར་འབད་རུང་ང་བཅས་ཕན་ཚུན་གྱི་བར་ན་ལུ་ཏེ་གཅིག་མཐུན་གཅིག་སྒྲིལ་གྱི་སྒོ་ལས་ཏེ་ལཱ་འབད་ད་འབད་བ་ཅིན་གྲུབ་འབྲས་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཅི་མར་ལས་དྲི་བ་ཞུ་དེས་ཟེར་ང་བཅས་ལུ་དགག་པ་རྐྱབ་མས་ཟེར་མེན་ལགས། ཏེ་མ་གོ་བཟོ་ནི་གི་རྩ་དང་པོ་ལས་ར་མེན། ཐུགས་ཁ་ལུ་ཚ་གྱང་སེམས་ཁ་ལུ་ཚ་གྱང་ཡོད་པ་ཅིན་ཞུ་ར་ཞུ་དགོ། ཏེ་དོགས་སེལ་གནང་དགོ་པའི་ས་ཁར་ལུ་གནང་ཡང་གནང་དགོ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ནཱ་བིས་ཐོ་རྒེད་འོག་ནང་ལུ་རོགས་ད་ཁྲི་འཛིན་དང་ཁྲི་འཛིན་འོགམ་ཏེ་སྒོ་ནོར་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཞུ་ནི་ཨིན། མར་ནཱ་བྱོན་མི་ཚུ་གི་ཁ་ཐུག་ལས་འབད་རུང་བསམ་འཆར་དྲི་བ་ཚུ་ལེགས་ཤོམ་སྦེ་ར་བཀོད་ནི་ཨིན། ད་ད་ལས་ཕར་འབད་རུང་ཏེ་ག་ར་གྲོས་བསྟུན་གྱི་ཐོག་ལས་སྦེ་ཏེ་ལེགས་ཤོམ་འགྱོ་འོང་མནོ་བའི་གི་རེ་བ་དེ་ཨིན། ཏེ་ག་ར་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཞུ་ནི་ལགས།